དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་གཅིག་པུར་གྱུར་པ་ཆོས་ཀྱི་རྒྱལ། མཐའ་ཡས་འགྲོ་ལ་ཕན་བདེའི་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ། ཟེར་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་བཤད་པའི་ནང་ཚན། འབྲུག་པ་བཀའ་བརྒྱུད་ཀྱི་སྐོར་ད་དེ་ལ་གདན་རབས་ནོར་བུའི་གི་ཕྲེང་བ་རིམ་པ་བཞིན་དུ་བཤད་པའི་གི་ནང་ཚན་ད་སེང་གེ་དགུ་ཚར་ཡོད་པའི་གི་ནང་ལས་ད་སེང་གེ་བརྒྱད་བཤད་ཚར་ཡི་ལགས། ད་སེང་གེ་དགུ་པ་དེ་ཆོས་རྗེ་ཤེས་རབ་སེང་གེ་ཨིན་མས། ད་ཨ་ནི་འབདཝ་ད་ལུ་དང་པ་ར་ཀུན་མཁྱེན་རིན་པོ་ཆེ་གིས་ད་ཆོས་འབྱུང་ནང་ལུ་དེ་ལ་སྲས་གཉིས་བྱུང་ཡི་ཤེས་རབ་སེང་གེ་ནི་ཟེར། ད་མདོར་བསྡུས་ཀྱི་རྒྱལ་མི་དེ་ལུ་ད་བློ་གྲོས་སེང་གེ་ལུ་སྲས་གཉིས་འཁྲུངས་ནུག་པ་ལགས། ཏེ་ཤེས་རབ་སེང་གེ་དང་དེ་ལས་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན། ད་ཨ་ནི་གཉིས་བྱུང་ཡི་གི་དེ་ལས་ག་ཅི་ལོ་དང་པ་ར་ད་སེང་གེ་མཚན་ཅན་དགུ་པ་དེ་ཏེ་ཤེས་རབ་སེང་གེ་ཨིན། ད་ཨ་ནི་འབདཝ་ད་སྤྱིར་བཏང་གི་མ་པ་སྲས་གཉིས་འབདཝ་ད་ལུ་གཅིག་ང་བཅས་ནཱ་ལྷོ་ལུ་འཁྲུངས་ནུག་སྨོ་ཤིག་ལགས། འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་འདི། དེ་ལས་ཤེས་རབ་སེང་གེ་འདི་བོད་ལུ་འཁྲུངས་འཁྲུངསམ་ཨིན་པས། ད་ཨ་ནི་འཁྲུངས་ཏེ་འབད་དེ་འབད་ས་ཅིག་རུང་ཏེ་ད་ཡང་ནཱ་ལྷོ་གི་འདི་འཁྲུངས་ཚརཝ་ད་ལུ་དེ་ལས་ལོ་རྒྱུས་ཅིག་ཐོན་ཐོནམ་མས་པ། ད་ཡབ་ལུ་ད་ནཱ་ལྷོ་ལུ་ཨ་ནི་སྦེ་སྲས་ཅིག་འཁྲུངས་ནུག། ཡ་འཇམ་དབྱངས་བློ་གྲོས་སེང་གེ་ཁོ་ར་ཡང་ནཱ་ལྷོ་ལུ་འཁྲུངས་འཁྲུངསམ་ཨིན། ཏེ་ལྷོ་ལུ་འཁྲུངས་ལོ་ཤུལ་ཤུལ་ལས་ད་རུང་ལོག་ཡར་ར་ལུང་ལུ་ད་དགུང་ལོ་5་དེ་ཅིག་ལས་ཡར་བྱོན། ཏེ་ལོག་ཡར་ལས་མར་ཏེ་ནཱ་གི་སྦྱིན་བདག་དང་སློབ་མ་ཏེ་ཁོ་ར་གི་གཉེན་ཉེ་སྐུ་ཉེ་འདི་ཚུ་གི་ནང་ཚར་གཉིས་དེ་ཅིག་ཏེ་བྱོན་འབདཝ་ད་ཨ་ནི་གི་སྐབས་ལུ་ཏེ་གསང་ཡུམ་ཅིག་བཞེས་སྦེ་སྦེ་དེ་ལས་ག་ཅི་ལོ་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་འཁྲུངས་འཁྲུངསམ་ཨིན་པས་ལགས། དགུང་ལོ་6་7་ཅིག་གི་ར་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་འདི་རྒྱས་པས་པ། དེ་ལས་ཨ་ནི་ཏེ་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་འདི་སེང་གེ་མཚན་ཅན་དགུ་པ་འདི་ཁོ་འོང་ཟེར་བའི་ལོ་རྒྱུས་ཅིག་ཏེ་ཐོན་འབདཝ་ད་ལུ་ཨ་ནི་གི་སྐབས་ལུ་དེ་ལས་ཡབ་ཁོ་ར་གིས་བློ་གྲོས་སེང་གེ་གིས་མེན་མེན་ཏེ་ཅིག་ཐོན་འོང་ཟེར་ཏེ་ཁོ་ར་གིས་དེ་སྦེ་གསུངས་སྦེ་སྦེ་ཏེ་ལོག་ཡར་བོད་ལུ་ཏེ་ཡར་ལོག་ཡང་བདག་མོ་ཅིག་བཞེས། ད་ཨ་ནི་ལས་ཏེ་ང་བཅས་ར་ཤེས་རབ་སེང་གེ་འཁྲུངས་འཁྲུངསམ་ཨིན་པས་ལགས། ད་ཨ་ནི་འབདཝ་ད་ལུ་གདན་ས་སྔ་མོ་ནས་བྱོན་ཏེ་ཟེར་ད་དགུང་ལོ་ཆུང་ཀུ་ཅིག་ཁ་ལས་ཏེ་ད་གདན་ས་ལུ་བྱོན། དགུང་ལོ་22པ་ལུ་ཏེ་དགུང་ལོ་22ཀྱིས་མ་བཞུགས་པས། ཏེ་འགྲོ་དོན་གནམ་མེད་ས་མེད་མ་བྱུང་མས་ལགས་ཁོ། ད་ཨ་ནི་སྦེ་དགོངས་པ་རྫོགས་སོ་ཡི་ཟེར་སྨོ། ད་ཨ་ནི་འབདཝ་ད་ལུ་ད་ཀུན་མཁྱེན་གྱིས་ནཱ་ཨ་ནེམ་ཅིག་ནང་མེན་སྨ་རེ། ད་དེ་ཡན་གྱི་སེང་གེ་མཚན་དགུ་རྫོགས། སེང་གེ་དགུ་ཚར་རྫོགས་ཟེར། ད་ང་བཅས་ར་རྒྱ་གར་གྱི་གྲུབ་ཐོབ་80་ཏེ་འཇིགས་བྲལ་རི་དྭགས་རྒྱལ་པོ་སེང་གེ་གི་མཚན་ཅན་གྱི་རྣམ་པ་ལུ་ཏེ་བྱོན་ནི་ཨིན་ཟེར་གཙང་པ་རྒྱ་རས་ཀྱིས་ལུང་བསྟན་མི་གི་ནང་ལས་ད་སེང་གེ་དགུ་ཚར་རྫོགས་སྦེ་སྦེ། ད་ཨ་ནི་འབདཝ་ད་ལུ་ད་འཇམ་དབྱངས་སྤྲུལ་པ་ག་ཅི་ལོ་སེང་གེ་མཚན་ཅན་དགུ་པ་ཤེས་རབ་སེང་གེ་འདི་ཏེ་ཡབ་འདི་འཇམ་དབྱངས་བློ་གྲོས་སེང་གེ་ཁོ་ར་ཨིན། ཡུམ་འདི་འབད་བ་ཅིན་ཏེ་ཡེ་ཤེས་ཀྱི་མཁའ་འགྲོ་མའི་གི་སྲས་མོ་བསོད་སྒྲོན་ཟེར་མི་འདི་གི་ཏེ་སྲས་ལུ་རབ་བྱུང་དྲུག་པའི་གི་ནང་ལུ་ད་དུས་རབས་14པའི་ནང་ལུ་ཨིན་མས། ད་ཨ་ནི་འབདཝ་ད་ལུ་གནམ་ལོ་འབད་བ་ཅིན་ལྕགས་ཕག་ལུ་ཏེ་སྐུ་འཁྲུངས་འཁྲུངསམ་ཨིན་པས་ལགས། ཏེ་དགུང་ལོ་5ལས་དེ་ལས་ཉེ་གནས་རྒྱན་བཟང་ཟེར་མི་འདི་ལས་ཏེ་ཡི་གུ་གི་འབྲི་ཀློག་འདི་ཚུ་ཡང་ལྷབ་འབདཝ་ད་ལུ་ཏེ་སྔོན་སྦྱངས་ཀྱི་སྟོབས་ཀྱིས་དེ་ཚུ་ཡང་ཏེ་དཀའ་ཚེགས་མེད་པར་མཁྱེན། ཏེ་དགུང་ལོ་7ལུ་དེ་ལས་ཡབ་འཇམ་དབྱངས་ཀུན་དགའ་སེང་གེ་གི་དྲུང་ལུ་ཏེ་དབུ་སྐྲ་ཕུལ། ཏེ་མཚན་ཤེས་རབ་སེང་གེ་ཟེར་བཏགས། ད་ཨ་ནི་གི་སྐབས་ལུ་ཧེ་མ་ཁོ་རའི་གི་ཕོ་རྒནམ་ཏེ་ཡེ་ཤེས་རིན་ཆེན་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ཏེ་ད་འཁྲུངས་མི་གི་སྐབས་ལུ་ཏེ་ཁོ་ལུ་སེང་གེ་མིང་མ་བཏགས་ཟེར། ང་གིས་ཟུར་ནས་ཅིག་འོང་སྟེ་སེང་གེ་མཚན་ཅན་དགུ་པ་འདི་སོ་སོ་ཅིག་ཡོད་ཟེར་གསུངས་མི་འདི་ཁྱོད་ཨིན་ཟེར་ཡབ་ཀྱིས་ཁོ་ལུ་བཀའ་གནངམ་མས་པ་ལགས། ཨ་ནི་འབདཝ་ད་ཁྱོད་ཀྱིས་ཏེ་ང་བཅས་ཀྱི་བརྒྱུད་པ་འདི་ལུ་སེང་གེ་མཚན་དགུ་ཏེ་ལུང་བསྟན་མི་གི་ནང་ལས་ཏེ་ལུང་བསྟན་སེང་གེ་མཚན་དགུ་པ་འདི་ཁྱོད་ཨིན་ཟེར། ཨ་ནི་འབདཝ་ད་ལུ་ད་ཁྱོད་ཀྱིས་ཏེ་ད་ལེ་ལོ་བག་མེད་ཨ་ནི་འདི་ཚུ་གི་ངང་དུ་སྡོད་ནི་མི་འོང་ཟེར། ཏེ་ད་སེམས་ཁ་ལུ་ཐུགས་ཁ་ལུ་ཏེ་བསྐྱེད་དགོ་ཟེར། ད་ཨ་ནི་སྦེ་གསུངས་མི་ལོ་རྒྱུས་འདུག་ལགས། ད་ཨ་ནི་སྦེ་དེ་ལས་ཏེ་མཁན་ཆེན་སངས་རྒྱས་དཔལ་ལོ་སློབ་དཔོན་བླ་བྲང་པ་ཀུན་དགའ་བརྩོན་འགྲུས་ལོ་དེ་ལས་ཨ་ནི་འདི་ཚུ་ཏེ་དད་པའི་གི་དགེ་འདུན་དང་བཅས་པའི་གི་དབུས་སུ་ལུ་ཏེ་དང་པ་ར་རབ་བྱུང་དགེ་ཚུལ་གྱི་སྡོམ་པ་བསྒྲུབས། དེ་ལས་དགུང་ལོ་7ལས་11གི་བར་དུ་ལུ་ཏེ་ཁོ་རའི་གི་ཡབ་དེ་ལས་བློ་གྲོས་སེང་གེ་གི་ཏེ་ཞལ་སྔ་ལས་དེ་ལས་ང་བཅས་ཀྱི་སྒྲུབ་སྐོར་གྱི་ཕྱག་ལེན་ཆ་མཉམ་ཏེ་ལྷབ་སྟེ་གི་སྦེ་དེ་ཚུ་ཡང་ཐུགས་སུ་ཆུད། དེ་ལས་རྡོ་མཁར་ནང་ལུ་བླ་མ་བསོད་ནམས་དཀོན་མཆོག་རྒྱལ་པོ་དཀོན་མཆོག་མགོན་པོ་ཟེར་ཏེ་ཟེར་མི་ཅིག་ད་སྔགས་རྒྱུད་སྡེ་ལུ་མཁས་པ་ཅིག་ཡོད་དོ་མས། ད་ཨ་ནི་ལས་དེ་ལས་ང་བཅས་ར་རྒྱུད་ཀྱི་རྒྱལ་པོ་དཔལ་བརྟག་པ་གཉིས་པ་འདི་ཚུ་ཡང་ཞུ། དགུང་ལོ་11ལུ་དེ་ལས་ཆོས་རྗེ་བློ་གྲོས་སེང་གེ་གིས་ད་ཁོ་རའི་ཡབ་ཀྱི་ཞལ་ལས་ད་ང་རྒས་པས་ཟེར། ང་ན་སོ་རྒསཔ་ད་ལུ་ཏེ་དགོན་པའི་གི་འཛིན་སྐྱོང་འདི་ཏེ་ཁོ་ཨིན་ཟེར། ད་དགུང་ལོ་11ལས་ཏེ་ར་ལུང་གི་གདན་འཛིན་སྦེ་བསྐོས་ད་ནུག་ལགས། ད་ཨ་ནི་སྦེ་གདན་ས་ལུ་ཆེད་དོན་འབད། ཏེ་ཚོགས་པ་རྒྱ་མཚོ་ལྟ་བུ་ལུ་དེ་ལས་ང་བཅས་ར་གདན་ས་ཆེད་དོན་འབད་སོངམ་ད་ལུ་བརྟག་གཉིས་ཚར་གཅིག་གསུང་དགོ་སྨོ། ཨ་ནི་འདི་ཚུ་ཡང་གསུངས་སྦེ་སྦེ། དེ་ལས་ད་དེའི་སྐབས་ལུ་ཏེ་ང་བཅས་ར་དགའ་སྟོན་རྟེན་འབྲེལ་འདི་ཚུ་ཡང་ཏེ་ཧེ་མ་གི་ལམ་ལུགས་ལྟར་དུ་སྦེ་ར་ཏེ་རྒྱས་ཤིང་རྒྱས་པ་སྦེ་བརྩི། དེ་ལས་ཨ་ནཱ་ལས་ ཏེ་དགུང་ལོ་11་ལས་འགོ་བཙུགས་ཏེ་གི་སྦེ་ལོ་ལྔ་དྲུག་དེ་ཅིག་གི་ད་རིང་ལུ་ཏེ་ད་ཆོས་རྗེ་བློ་གྲོས་སེང་གེ་ཁོ་རའི་གི་ཞབས་ས་ལས་ར་ཏེ་རོ་སྙོམས་སྐོར་དྲུག་ཕྱག་ཆེན་ཆོས་དྲུག་དེ་ལས་ཡང་དགོན་པའི་རི་ཆོས་དེ་ལས་ང་བཅས་ར་འགྲོ་མགོན་གཙང་པ་རྒྱ་རས་ཀྱི་ཏེ་ད་ཐུན་མོང་མ་ཡིན་པའི་གི་སྒེར་ཆོས་ཟེར་ཞུཝ་ཨིན་པས། རྟེན་འབྲེལ་གྱི་སྐོར་འདི་ཚུ་ཁྲིད་འདི་ཚུ་ཡང་ཏེ་ཆ་མཉམ་ཏེ་གསན། ཏེ་གསན་པ་ཙམ་དུ་མ་བཞག་པར་ཏེ་ད་ཐམས་ཅད་ཉམས་སུ་ལེན་ཏེ་གི་སྦེ་ཏེ་སྒོམ་ཆེན་གྱི་རྟོགས་པ་མངོན་དུ་གྱུར་པའི་ལོ་རྒྱུས་མས་ལགས། ད་ཨ་ནི་གི་སྐབས་སུ་ལུ་དགུང་ལོ་15་བཞེས་ཞིནམ་ལས་ཏེ་དགུང་ལོ་15་བཞེསཔ་ད་ལུ་དེ་ལས་དཔེ་ཆ་གི་བཀའ་དྲུག་མ་ཟེར་མི་ནང་ལུ་ཏེ་དབོན་པོ་ཤེས་རབ་འོད་ཟེར་དང་དེ་ལས་ཉེ་གནས་སངས་རྒྱས་རིན་ཆེན་ཟེར་མི་འདི་ཚུ་གིས་དེ་ལས་ཁོང་ཨ་ལུ་གཞོནམ་དང་ཁོང་ར་དང་དགུང་ལོ་འདྲ་འདྲ་འབད་མི་འདི་ཚུ་གིས་ཏེ་རོགས་ཨ་ནི་འཆམ་རྐྱབ་མི་ཏེ་ཞབས་ཁྲ་རྐྱབ་མི་འདི་ཚུ་གི་ལས་ཚན་དེ་ལས་ཏེ་ཐགས་འཐག་པའི་གི་ལས་ཚན་འདི་ཚུ་སྟོན་འབདཝ་ད་ལུ་དེ་ལས་ཨ་ནི་རྗེས་ལས་ཏེ་རྗེ་ཤེས་རབ་སེང་གེ་ཚར་གཅིག་ཏེ་ཐུགས་ཉམས་འུ་སྟེ་གི་སྦེ་ཁོ་གི་སྐུ་ཆོས་འདི་ཚུ་ཡར་ཉེ་སྲིད་གུ་བཀལ་སྦེ་སྦེ་ཡ་ཁྱེད་ཆ་ཁྱབ་ཀྱིས་ཆ་མཉམ་གྱི་ལས་ཚན་སྟོན་ནི་འདུག། ལས་ཚན་སྟོན་ཚུགས་པ་ཅིན་ཨ་ནི་ལས་ཚན་སྟོན་ཤིག་ཟེར་ཏེ་གསུངས་ཏེ་གི་སྦེ་ཏེ་ད་གྲུབ་པའི་གི་མཛད་སྤྱོད་ཀུན་གྱི་མཐོང་སྣང་དུ་དེ་སྦེ་སྟོན་ཡི་ཟེར། ད་ཨ་ནཱ་ལས་ཆ་མཉམ་ཏེ་ཡིད་ཆེས། ད་ཆོས་སྒོ་ཡང་ཏེ་ཉེ་སྲིད་གུ་བཀལ་ཚུགས་པ་ལས་འདི་ཏེ་འགྱུར་བ་མེད་མས་སྨོ་ཤིག། ད་ཨ་ནི་སྦེ་ཏེ་དེ་ལས་ཕར་དབུས་ཀྱི་ཁ་ཐུག་ལུ་བྱོན། ལྷ་ས་ཇོ་བོ་རྣམ་གཉིས་དེ་ལས་གུང་ཐང་དུ་ཏེ་ད་འགྲོ་མགོན་ཞང་རིན་པོ་ཆེ་གི་ཏེ་གདན་ས་འདི་ཚུ་ཡང་མཇལ། ཏེ་དེ་ནང་ལུ་ཏེ་ད་མཆོད་མཇལ་འདི་ཚུ་མ་ཐུབ་ཐུབ་སྦེ་གནང་། ད་ལྷག་པར་དུ་ཡང་ཏེ་ང་བཅས་ཀྱི་འབྲུག་གི་དགོན་པ་ལུ་བྱོན། ཏེ་ད་འབྲུག་ཟེར་མི་འདི་ད་ང་བཅས་ཀྱི་གདན་ས་གཉིས་པ་འདི་ཨིན་ལགས། གདན་ས་དང་པ་འདི་ར་ལུང་། གཉིས་པ་འདི་ཏེ་གཙང་པ་རྒྱ་རས་ཁོ་རའི་གི་གདན་ས་གཉིས་པ་འདི་ཏེ་འབྲུག་སྦེ་བརྩིཝ་ཨིན་པས། ཏེ་ལོག་ཤུལ་ཤུལ་དགོངས་པ་ཡང་ན་རྫོགས་རྫོགསཔ་ཨིན་མས། ད་ཨ་ནི་འབདཝ་ད་ལུ་ཏེ་འབྲུག་ལུ་བྱོན། ལས་མ་དོ་བར་ཏེ་གདན་ས་ཡ་བཞི་ཡར་ཆོས་རྫོང་རྡོ་མཁར་ཨ་ནི་འདི་ཚུ་ནང་ལུ་ཏེ་ཆ་མཉམ་ཚར་གཅིག་སྐོར་ར་རྐྱབ་བྱོན། ཏེ་ལོག་སྟེ་ར་ཏེ་ར་ལུང་གི་ཁ་ཐུག་ལུ་བྱོན་སྦེ་སྦེ་དེ་ལས་གནམ་ལོ་འབད་བ་ཅིན་ལྕགས་ཕོ་རྟ་ལོ། ལྕགས་ཕོ་རྟ་ཡི་ལོ་ལུ་ཏེ་ཡབ་རྗེ་འཇམ་དབྱངས་དང་བློ་གྲོས་སེང་གེ་འདི་དེ་ལས་དགོངས་པ་ཞི་བར་གཤེགས། དེ་ལས་དགོངས་རྫོགས་ཡབ་ཀྱི་དགོངས་རྫོགས་འདི་ཚུ་མ་ཐུབ་ཐུབ་སྦེ་སྒྲུབ་སྦེ་སྦེ་དེ་ལས་ཏེ་དེ་གི་སྐབས་སུ་ལུ་དེ་ལས་ཏེ་ང་བཅས་ར་གདན་ས་འདི་ཚུ་ནང་ལུ་ནང་རྟེན་འདི་ཚུ་ཡང་ཕུན་སུམ་ཚོགས་པ་སྦེ་བཞེངས། དེ་དག་གི་རབ་གནས་འདི་ཚུ་ཡང་ལེགས་ཤོམ་སྦེ་འབད་བའི་སྐབས་ལུ་ཏེ་ཁོ་ཡུལ་ཕྱོགས་ཏེ་དགུང་ལོ་གནམ་མེད་ས་མེད་མ་འབྱོར་བར་ཏེ་16 17ཅིག་མས། ད་ཨ་ནི་འབདཝ་གསུངས་མི་ཟེར་མས། ད་ང་ཡང་གནམ་མེད་ས་མེད་ཅིག་ར་ཡུན་རིངམོ་མི་སྡོད་ཟེར། ད་ཁྱེད་ཆ་ཁྱབ་ཀྱིས་ཏེ་རྣམ་གཡེང་གི་ངང་དུ་མ་སྡོད་པར་ཏེ་གཙོ་བོ་འདི་དམ་པའི་གི་ཆོས་འབད་དགོ་སྨ་རེ་ཟེར། ཏེ་ད་ཆོས་མ་ཡིན་པའི་གི་ཏེ་བྱ་བ་འབད་བ་ཅིན་ང་བཅས་ར་མི་ལུས་རིན་པོ་ཆེ་ཐོབ་རུང་དོན་མིན་འདུག་ཟེར་ཁྲིག་ཁྲི་ར་ཨ་ནི་གསུངས་མི་ཟེར་མས། དེ་ལས་ཨ་ནཱ་ལས་སྦེ་ཏེ་ནཱ་སྤོས་སྐྱ་ལུ་བཞུགས། སྤོས་སྐྱ་གི་ད་གདན་ས་ལུ་བཞུགས་ཏེ་གི་སྦེ་ཏེ་ཉེ་གནས་འདི་ཚུ་ལུ་ད་ཁོ་གིས་གསུངས་མི་ཟེར་མས། ཤེས་རབ་སེང་གེ་གིས་ད་ངེ་གི་སྐྱེ་བ་འདི་ལུ་གདུལ་བྱ་གི་གནས་ཅིག་གིས་སྦེ་ཏེ་ང་གནམ་མེད་ས་མེད་ཚེ་རིངམོ་མི་སྡོད་ཟེར། ཏེ་ཁྱེད་ཆ་ཁྱབ་ལུ་གནམ་མེད་ས་མེད་ཕན་མི་ཐོགས་ནི་མས་ཟེར། ད་སྐྱེ་བ་གཅིག་གཅིག་གི་རྒྱབ་ཁ་ལས་འབད་བ་ཅིན་ཏེ་ད་ཁྱེད་ལུ་ཕན་ཐོགས་ཅིག་འོང་སྨ་རེ་ཟེར་ཨ་ནི་སྦེ་གསུངས་སྦེ་སྦེ། དེ་ལས་ཨ་ནཱ་ལས་དགུང་ལོ་22བཞེས་པའི་གི་གནམ་ལོ་ཆུ་ཕོ་སྤྲེལ་གྱི་ལོ་ལུ་དེ་ལས་ཡང་དགོན་གྱི་དགོན་པ་ནང་ལུ་བཞུགས་པའི་སྐབས་ལུ་ད་ཨ་ནཱ་ལས་སྐུ་སྙུང་མི་གི་ཚུལ་བསྟན། ད་ཨ་ནཱ་ལས་སྐུ་རིམ་དང་སྨན་བཅོས་འདི་ཚུ་ག་ཅི་ར་འབད་དེ་འབད་ས་ཅིག་རུང་ཏེ་སྐུ་ཡི་སྙུང་གཞི་མ་དྭངས་མ་ཏེ་དགུང་ལོ་22ཏེ་ད་དབྱར་ཟླ་འབྲིང་པོ་གི་སྐབས་ལུ་ཏེ་ཚེས་17ལུ་ཏེ་ཉི་མ་ཏེ་ཚེས་17གྱི་ཉི་མ་ལུ་ཕྱག་མཉམ་བཞག་སྦེ་བཞག་སྟེ་གི་སྦེ་ཨ་ནི་གི་ངང་ལུ་ཏེ་བདེ་བར་གཤེགས་ཞི་བར་གཤེགས་གཤེགསཔ་ཨིན་ཟེར་དགོངས་པ། ད་ཨ་ནཱ་ལས་ཏེ་སྐུ་པར་འདི་ཚུ་ཡང་ཏེ་མེ་ལྷ་གི་དཀྱིལ་འཁོར་ནང་ལུ་སྔར་ག་ཨིནམ་སྦེ་ཕུལ། ཏེ་ཆོ་ག་འདི་ཚུ་ཡང་ཏེ་ནོར་བུ་དགོངས་རྫོགས་ཀྱི་ཆོ་ག་འདི་ཚུ་ཏེ་ཞག་21གི་བར་དུ་ལུ་ཏེ་སྒྲུབ། ཏེ་ཁོ་རའི་གི་དེ་ལས་ཏེ་ལྟ་བུ་ནོར་བུ་ཏེ་ལོ་ལྟར་གྱི་སྐུ་མཆོད་འདི་ཚུ་ཡང་བཙུགས་སྦེ་སྦེ་ཤེལ་སྡོང་འདི་ཚུ་མ་ཐུབ་ཐུབ་སྦེ་ཏེ་འབད་བའི་གི་ཁར་ལུ་དེ་ལས་གདན་ས་ཡ་བཞི་ད་ནང་ལུ་ཏེ་ནང་རྟེན་གསེར་ལས་གྲུབ་པའི་གི་ད་སྟོན་པའི་གི་སྐུ་གསེར་ཟངས་རེ་བཞེངས་ཕུལ། དེ་ལས་ཁོ་རའི་སྐུ་མཆོད་འདི་ཚུ་ཡང་བཙུགས་སྦེ་སྦེ་ད་ཨ་ནི་སྦེ་འབད་ཡི་ཟེར། ད་ཨ་ནི་ཡན་ཆད་ཀྱིས་ང་བཅས་ར་དེ་ལས་ག་ཅི་ལོ་སེང་གེ་དགུ་ཚར་འདི་ཨ་ནེམ་ཅིག་གིས་རྫོགསཔ་ཨིན་པས་ལགས། ད་དེ་ལས་ཀུན་མཁྱེན་རིན་པོ་ཆེ་གི་ནང་ད་ག་དེ་སྦེ་ཡོད་ཟེར་བ་ཅིན་སྲས་ཅིག་ཤོས་ཡོད་ཟེར་བའི་སྐབས་སུ་ལུ་དེ་ལས་བློ་གྲོས་སེང་གེ་ལུ་སྲས་གཉིས་ཡོད་པའི་གི་ད་སྲས་ཆེ་ཤོས་འདི་ཏེ་ནཱ་ང་བཅས་ནཱ་ལྷོ་ལུ་འཁྲུངས་མི་འདི་ཏེ་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་སྨོ། ད་ཨ་ནི་མས་ལགས། སྲས་ཅིག་ཤོས་འདི་ཡེ་ཤེས་རིན་ཆེན་འཇམ་དབྱངས་ཀྱི་སྤྲུལ་པར་གྲགས་ཟེར། ད་ཁོ་དགུང་ལོ་50བཞུགས་ཅི་ཟེར་མས་ཨིན་མས། ད་ཨ་ནི་བཤད་དགོ་པས་ན་ལགས་མས། ད་ཨ་ནི་བཤདཔ་ད་ལུ་ད་སེང་གེ་མཚན་དགུ་རྫོགས་ཞིནམ་ལས་དེ་ལས་རིགས་གསུམ་རྣམ་འཕྲུལ་འོང་དགོ་པས། ད་རིགས་གསུམ་རྣམ་འཕྲུལ་གྱི་ནང་ལས་ཏེ་དང་པ་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ཨིན་མས། ཏེ་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་འདི་ཏེ་ཡབ་འཇམ་པའི་དབྱངས་བློ་གྲོས་སེང་གེ་ཨིན་པས། ཏེ་ཡུམ་འདི་ང་བཅས་ར་ཏེ་ཡེ་ཤེས་ཀྱི་མཁའ་འགྲོ་མ་མི་ཡི་གཟུགས་སུ་སྤྲུལ་ཏེ་བྱོན་མི་མ་གཅིག་ཆོས་ཉིད་རྒྱན་ཟེར་མི་འདི་གི་སྲས་ལུ་ཏེ་ང་བཅས་ར་ནཱ་ལྷོ་མོན་གྱི་ཡུལ་འཇམ་དབྱངས་བློ་གྲོས་སེང་གེ་ཁོ་ར་འཁྲུངས་ས་རུ་འཁྲུངས་འཁྲུངསམ་ཨིན་པས་ལགས། ལྷོ་མོན་གྱི་ཡུལ་འཇམ་དབྱངས་བློ་གྲོས་སེང་གེ་གི་འཁྲུངས་ས་ཝང་རི་ཁ་ཟེར་མི་ཅིག་འདུག། ད་ཝང་རི་ཁ་ཟེར་མི་འདི་ང་བལྟ་བ་ཅིན་ད་ཧེ་མ་རྟོགས་ལྡན་ཕ་ཇོ་གི་ཏེ་བརྒྱུད་འཛིན་གྱི་བླམ་འདི་ཚུ་གིས་དབང་སྡུད་མི་གདན་ས་ཅིག་འོང་མས། ཏེ་ད་ཨིན་མས། ད་ལྕང་སྒང་ཁ་མེན་འོང་། ད་ཏན་ཏན་ཅིག་ག་ཏེ་ཨིན་ན་སླབ་མི་ཤེས་པས་སྨ་རེ། ད་ཨ་ནི་འབདཝ་ད་ལུ་ཏེ་ཝང་རི་ཁ་ཟེར་མི་ནང་ལུ་ཏེ་ད་རབ་བྱུང་འབད་བ་ཅིན་དྲུག་པའི་གི་ཏེ་ཤིང་འབྲུག་ལུ་གནམ་ལོ་ཤིང་འབྲུག་ལུ་སྐུ་བལྟམས་བལྟམས་ཚུ་དུས་རབས་14པ་རྫོགས་ཁམས་ཅིག་ཁར་འོང་ནི་མས་ང་བལྟ་བ་ཅིན། ད་ཨ་ནེམ་ཅིག། དེ་ལས་ཨ་ནི་སྦེ་ཏེ་ནཱ་སྐུ་འཁྲུངས་ཕྲང་ཕྲང་ཡར་བོད་ལུ་མ་སྐྱེས་པར་ཏེ་ཨིན་མས། ནཱ་ལུ་སྐུ་འཁྲུངས། ཨ་ནི་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་འདི་ཏེ་ཤེས་རབ་སེང་གེ་མ་འཁྲུངས་མི་གི་ཧེ་མ་ལུ་འཁྲུངས་ད་ནུག་པ་ཏེ་ཁོ། དེ་ལས་ཨ་ནི་སྦེ་འབད་དེ་ལས་ཕར་ང་བཅས་ར་གྲུབ་ཐོབ་གཏེར་ཁུང་པའི་གི་ཏེ་བརྒྱུད་པ་དགོན་གནས་འོ་མཚོ་བླམ་ཟེར་ཨིན་མས། ཏེ་དེ་ཁར་དགོན་གྱི་ཁ་ཐུག་ལས་མར་ཏེ་དགོན་གནས་འོ་མཚོ་བླ་མའི་གི་བླ་བརྒྱུད་འདི་ཚུ་གི་དབང་། དེ་ལས་བཟུམ་སྦེ་ང་བཅས་ར་རྟོགས་ལྡན་ཕ་ཇོ་གི་སྲས་ཏེ་གཅིག་སྲས་དབང་ཕྱུག་ཟེར་མི་འདི་ཏེ་ད་ཁོ་དགོན་གྱི་ཁ་ཐུག་ཨིན་མས་པ། ཁོ་གི་གདུལ་བྱ་འདི་ལགས་ཨིན་མས། དེ་ལས་སྲས་བླ་མ་ཟེར་མི་འདི་སྤ་རོ་གི་ཁ་ཐུག་ཨིན་མས། ཏེ་སྲས་ཉི་མ་འདི་ནཱ་ཐིམ་ཕུག་གི་ཁ་ཐུག་ཨིན་པས། དེ་ལས་སྲས་གསང་བདག་གར་སྟོན་འདི་ཕར་ཤར་གྱི་ཁ་ཐུག་སྦེ་ཏེ་ཨ་ནི་སྦེ་རང་སོ་སོ་གི་ཏེ་གདུལ་བྱ་གི་ཞིང་སོ་སོ་སྦེ་འདུག་པ། ཏེ་མ་པ་གཙོ་བོ་ནཱ་ཤར་ཝང་སྤ་གསུམ་འདི་ནང་ཨིན་མས། ད་ཨ་ནི་གི་སྐབས་ལུ་ང་བཅས་ར་ཏེ་ད་རྟོགས་ལྡན་ཕ་ཇོ་གི་བརྒྱུད་འཛིན་འདི་ཚུ་དང་གྲུབ་ཐོབ་གཏེར་ཁུང་པའི་བརྒྱུད་འཛིན་འདི་ཚུ་གིས་འབྲུག་པ་བཀའ་བརྒྱུད་གཙོ་བོ་བཏོན། དེ་ལས་རོགས་བླ་མ་ལྷ་པ་འདི་ཚུ་གིས་འབྲི་གུང་། གནས་རྙིང་པ་འདི་ཚུ་གིས་དགེ་ལུགས། དེ་ལས་ང་བཅས་ར་དེ་བཟུམ་སྦེ་ས་སྐྱ་གི་ཏེ་བརྒྱུད་པ་དེ་ར་འདུག། ཏེ་འབའ་ར་བ་འདི་ཚུ་གིས་ང་བཅས་ར་འབའ་ར་བ་འདི་འབྲུག་པ་བཀའ་བརྒྱུད་ར་ཨིན་མས་སྨོ། ཏེ་ཤངས་འབའ་ར་བ་འདི་ཚུ་གིས་ཏེ་ད་སྟོད་འབྲུག་འདི་གཙོ་བོ་ཏེ་ད་ཆོས་ལུགས་ཀྱི་དབང་དུ་བཏང་མས། ད་ལྕགས་ཟམ་པ་འདི་ཚུ་གིས་ཏེ་ལྕགས་ཟམ་པའི་གི་རིང་ལུགས་བདག་འཛིན་འབད། དེ་ལས་ཡར་བླ་མ་ཀཿཐོག་པ་འདི་ཚུ་གིས་ཏེ་རྙིང་མ་གི་ཆོས་ཏེ་ད་ཀཿཐོག་གི་འདི་ཚུ་འབད། ད་ཨ་ནི་སྦེ་ཏེ་དེ་འབདཝ་ད་སྐབས་སུ་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ཤར་ཝང་སྤ་གསུམ་གྱིས་མ་དོ་བར་ཏེ་ད་ལྷོ་མོན་ཁ་བཞི་ཆ་མཉམ་ལུ་དབང་ཡི་གི་ཏེ་དེ་ལས་བླ་མ་གནམ་མེད་ས་མེད་ཅིག་མ་ཐོན་མས་པ་ཏེ་ཨིན་མས། ད་ཆོས་ལུགས་ཀྱི་ཁ་ཐུག་ལས་འབད་ས་ཅིག་རུང་ད་སྲིད་ཕྱོགས་ཀྱི་ཁ་ཐུག་ལས་འབད་ས་ཅིག་རུང་ཏེ་ད་ཅོག་ར་འཐདཔ་སྦེ་བུམ་ཐང་གི་སྐབས་སུ་འབད་བ་ཅིན་ཏེ་བུམ་ཐང་ཆོས་འཁོར་སྡེ་པ་ལ་སོགས་པ་ལེ་ཤ་ཅིག་འདུག་སྨོ། ད་ཨ་ནི་བཟུམ་སྦེ་ང་བཅས་ར་ནཱ་ལས་མར་ཡུལ་ཚན་སོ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 ་ད་ཤར་ཕར་ཤར་ཕྱོགས་ཀྱི་ཁ་ཐུག་ད་ཨ་ནི་འདི་ཚུ་ནང་འབད་ཏེ་རང་རང་སོ་སོ་གི་དེ་ལས་ཏེ་དེ་ནང་ལུ་བླ་དཔོན་འདྲེས་མ་སྦེ་སྡོད་མི་ལ་ལུ་ཅིག་དཔོན་གྱི་དབང་དུ་སྡོད་མི་ད་དེ་ཚུ་ག་ར་ཏེ་རྒྱལ་ཕྲན་བཟུམ་ཅིག་མས་པ། ཨ་ནི་ཕྲན་བུ་ཕྲན་བུ་ཕྲན་བུ་སྦེ་ད་ཨ་ནི་སྦེ་དབང་སྡོད་མ་གཏོགས་ཅིག་པོ་ཏེ་འབྲུག་རྒྱལ་ཁབ་ཏེ་ད་སྤྱི་ལུ་དབང་མི་ག་ཡང་མ་ཐོན་མས། འབྲུག་རྒྱལ་ཁབ་ཟེར་གྱི་མིང་ཡང་མིན་འདུག། ད་དེ་ཚུ་བཞག་ད་གི་ད་ལྟོ་གང་ལྟར་ཡང་ད་འཇམ་དབྱངས་བློ་གྲོས་སེང་གེ་ཁོ་རའི་གི་ཏེ་འཁྲུངས་ས་ནང་ར་འཁྲུངས་འཁྲུངསམ་ཨིན་པས་ལགས། ཏེ་ད་ཡེ་ཤེས་རིན་ཆེན་འདི་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་འདི། དེ་ལས་དེ་བ་དགོན་འོ་མཚོ་བླམ་བླ་མ་བསོད་ནམས་རྒྱལ་པོ་ཟེར་མི་འདི་ད་ཁོ་མཁས་གྲུབ་གཉིས་ལྡན་ཅིག་ཡོད་དོ་འོང་ནི་མས། ད་ཁོ་ནཱ་ལུ་གདན་དྲངས་ཏེ་དེ་ལས་ཏེ་སྐུ་འཁྲུངས་ས་ཅིག་གསུང་བ་དང་ཏེ་དེ་ཚུ་མཛད་པའི་གི་ཁར་ལུ་ཏེ་དཔལ་ཡེ་ཤེས་ཀྱི་མགོན་པོ་ཕྱག་བཞི་པའི་གི་བསྙེན་སྒྲུབ་ཀྱི་སྒོ་ལས་ཏེ་སྤྱོད་བསྡུས་འདི་ཚུ་ཡང་མཛད། དེ་ལས་ཨ་མ་སློབ་དཔོན་ཆེན་པོ་བཀྲ་ཤིས་ལྡན་ཟེར་མི་འདི་དང་དེ་ལས་སློབ་དཔོན་གཞན་དང་གཞན་འདི་ཚུ་གིས་ཏེ་ད་ཁོ་རའི་གི་སྐུ་ཡི་ཉེ་བོ་ཨ་ནི་འདི་ཚུ་གིས་དེ་ལས་ཏེ་ད་ཁོང་དཔལ་ལྡན་འབྲུག་པའི་གི་གདུང་བརྒྱུད་ཨིན་ཟེར་གནམ་མེད་ས་མེད་ཀྱི་བརྩི་བཀུར། དེ་ལས་ཏེ་ཟས་ཞིམ་རེ་ཞིམ་ཚད་དྲངས། གོས་གོས་ལེགས་རེ་ལེགས་ཚད་ཁོང་ལུ་དྲངས་ཏེ་གི་སྦེ་གནམ་མེད་ས་མེད་ཀྱི་གཅེས་པར་བསྐྱངས་མི་གི་ལོ་རྒྱུས་ཨིན་མས་ལགས། ད་ཨ་ནཱ་ལས་དགུང་ལོ་5་དེ་ཅིག་བཞེས་པའི་སྐབས་ལུ་དེ་ལས་བླ་མ་བསོད་ནམས་རྒྱལ་པོ་གིས་ད་བློ་འདི་ཚུ་སླབ་པའི་གི་སྐབས་ལུ་ད་བླ་མ་བསོད་ནམས་རྒྱལ་པོ་འདི་ཕར་དགོན་འོ་མཚོ་བླམ་ཨིན་ལགས། ད་བློ་འདི་ཚུ་ཏེ་སླབ་པའི་གི་སྐབས་སུ་ལས་ཏེ་ང་བཅས་ར་བརྡ་བསྟན་པ་ཙམ་གྱིས་ད་ཡི་གུ་འདི་ཚུ་དཀའ་ཚེགས་མེད་པར་མཁྱེན། ཏེ་དགུང་ལོ་8ལུ་དེ་ལས་ཡུམ་སྲས་དཔོན་སློབ་དང་བཅས་པ་ཏེ་ཡར་ར་ལུང་ལུ་དགུང་ལོ་8ལུ་ནཱ་ལས་ཡར་བྱོན་བྱོནམ་ཨིན་པས་ལགས། ར་ལུང་ལུ་ད་དེ་ཁ་ལས་ང་བལྟ་བ་ཅིན་ཡར་གྱི་སྲས་ཤེས་རབ་སེང་གེ་འདི་འཁྲུངས་ནི་འཁྲུངས་ད་འོང་ལགས། ད་ཨ་ནི་སྦེ་འབད་དེ་ལས་ཏེ་ར་ལུང་ནས་ཡར་གདན་འདྲེན་ཏེ་ར་ལུང་བླ་མ་གདན་འདྲེན་ཞུ་མི་བྱུང་སྟེ་གི་སྦེ་ཏེ་ཕེབས་པའི་སྐབས་སུ་ཏེ་རེ་ཐག་སྒང་ཟེར་མི་ནང་ལས་ཏེ་ད་ཡར་གདན་ས་ཐོགམ་ཅིག་ཏེ་ད་ཨ་ནཱ་ལུ་ཏེ་ག་ར་ཕྱག་འཚལ་དོ་མས། ང་བཅས་ར་ར་ལུང་གི་གདན་ས་ཐོག་མའི་གི་སྒང་དེ་གི་མིང་རེ་ཐག་སྒང་ཟེར་སླབ་དོ་འོང་ནི་མས། ད་ཨ་ནཱ་ལས་ག་ར་ཕྱག་འཚལཝ་ད་ལུ་དེ་ལས་ཨ་ལུ་དགུང་ལོ་ལོ་8བཞེས་མི་ད་འཇམ་དབྱངས་སྤྲུལ་པ་ཨིན་སྨོ། ཡེ་ཤེས་རིན་ཆེན་གྱིས་དེ་ལས་ཏེ་མར་ལས་ཡར་གསུངམ་མས་ཟེར་མས། ཨ་ཡ་ཨ་ཡ་དཀརཔོ་ཅ་ཏི་ཏི་སྦེ་ཡོད་མི་འདི་ཏེ་བཀྲ་ཤིས་སྒོ་མང་ཟེར་མི་འདི་ཨིན་ཟེར། ང་བཅས་ཆོས་རྗེ་གཙང་པ་རྒྱ་རས་ཀྱི་སྤུར་གདུང་མཆོད་རྟེན་འདི་ཨིན་ཟེར། ཨིན་སྨ་རེ་ཟེར་གསུངམ་མས། དེ་ལས་ཏེ་ཡར་ར་ལུང་ལུ་ཏེ་ཁོ་རའི་གི་ཡབ་ཆོས་རྗེ་བློ་གྲོས་སེང་གེ་དང་མཇལཝ་ད་ལུ་ཏེ་བློ་གྲོས་སེང་གེ་གནམ་མེད་ས་མེད་ཐུགས་མཉེས། དེ་ལས་རྗེས་སུ་འཛིན་པ་མཛད་དེ་ད་ཨ་ནི་གི་སྐབས་ལུ་མཚན་ཏེ་ཡེ་ཤེས་རིན་ཆེན་ཟེར་བཏགས་བཏགསཔ་ཨིན་ཟེར། ད་དེ་ལས་ད་ཨ་ནཱ་ལུ་ཏེ་དགོན་པ་ཡར་ལྟ་བུ་ན་བུ་བཞུགས་མི་གི་ཏེ་དགེ་འདུན་འདུས་པ་རྒྱ་མཚོ་སྐྱེ་བོ་ཕོ་མོ་འདི་ཚུ་ལས་ནཱ་ལས་ཡར་ཏེ་གསོལཝ་གསོལ་ཇ་ཇ་འབྲས་སིལ་ད་ཨ་ནི་འདི་ཚུ་དང་དེ་ལས་ང་བཅས་ར་ཆོས་རྗེ་ཀུན་དགའ་སེང་གེ་ཁོ་ར་གི་ཀུན་དགའ་སེང་གེ་ཟེར་དོ་མེན། བློ་གྲོས་སེང་གེ་ ཏེ་ཁོ་ར་གིས་ཐོག་དྲངས་མི་གི་མཁན་སློབ་འདི་ཚུ་ལུ་འབུལ་བ་ད་འདི་ཚུ་མ་ཐུབ་ཐུབ་སྦེ་ཕུལ་སྦེ་སྦེ་དེ་ལས་ཤ་ར་གོང་ཟེར་མི་ནང་ལུ་ཏེ་འགྲོ་མགོན་ད་བློ་གྲོས་སེང་གེ་ཆོས་རྗེ་བློ་གྲོས་སེང་གེ་དང་དེ་ལས་ཤར་བཟང་ཟེར་ད་ཨ་ནི་འདི་ཚུ་བླམ་ཨིན་མས་ལགས། ད་ཨ་ནི་གཉིས་ལུ་དེ་ལས་དཔལ་ལྡན་ཕག་མོ་གྲུ་པ་དང་འགྲོ་མགོན་ཞང་ཚལ་པ་ལས་མར་བརྒྱུད་པའི་གི་ཏེ་ཡེ་ཤེས་མགོན་པོ་ཕྱག་བཞི་པའི་གི་ཏེ་ང་བཅས་ར་དབང་ལུང་མན་ངག་འདི་གུ་ལུ་ཏེ་མན་ངག་གི་ཕྱག་ལེན་དང་བཅས་པ། དེ་ལས་ཀམ་ཀ་ནི་དྷ་རོ་གི་ལུགས་ལུ་དེ་ལས་མཻ་ཏྲི་པའི་ལུགས་བདེ་མཆོག་13མའི་གི་ཆོ་ག་ཁྲིད་དང་བཅས་པ་བླ་མ་མཆོད་པ་རྣམས་འདི་ཚུ་ཏེ་ཨ་ནི་ལས་དགུང་ལོ་8ལས་འགོ་བཙུགས་ཏེ་གི་སྦེ་ཏེ་ཁོ་རའི་གི་ཡབ་རྗེ་བློ་གྲོས་སེང་གེ་དང་ཏེ་བླ་མ་ཤར་བཟང་ཟེར་མི་འདི་གི་ཞབས་ས་ལུ་དེ་ལས་ཨ་ནི་སྦེ་སློབ་གཉེར་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ནམ་ཟླ་སྟོན་གྱི་དུས་སུ་ལུ་ཏེ་བསོད་སྙོམས་ལུ་བྱོན་དོ་མས་པ། ཏེ་བསོད་སྙོམས་མཛད་པར་བྱོན། ད་རུང་ལོག་སྟེ་ར་ཆོས་རྗེ་གི་ཏེ་ཞབས་ས་ལུ་ཏེ་ཕྱག་རྒྱ་ཆེན་པོ་ཆོས་རྗེ་བློ་གྲོས་སེང་གེ་གི་ཞབས་ས་ལུ་ཏེ་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་གྱི་ཁྲིད་རོ་སྙོམས་སྐོར་དྲུག་ནཱ་རོ་ཆོས་དྲུག་འདི་ཚུ་གསན། དེ་ལས་མཁན་ཚང་ཟེར་མི་ནང་ལུ་མཁན་ཆེན་སངས་རྒྱས་དཔལ་གྱི་སྤྱན་སྔ་ལས་ཏེ་རྒྱུད་བརྟག་གཉིས་ཀྱི་གསན་སྦྱོང་འདི་ཚུ་མཛད། དེ་ལས་དགུང་ལོ་18ཏེ་བཞེས་པའི་སྐབས་ལུ་ཏེ་ཆོས་རྗེ་རིན་པོ་ཆེ་གི་ཞབས་ས་ལུ་ཏེ་དགོངས་སྐོར་ཞུ་སྟེ་གི་སྦེ་ཏེ་ད་སྟག་རི་གངས་ཀྱི་ར་བ་ལུ་ཏེ་སྒྲུབ་པ་ལུ་བྱོན། སྟག་རི་གངས་ཟེར་མི་ང་བཅས་ར་ལྷོ་བོད་གཉིས་ཀྱི་ས་མཚམས་སངས་རྒྱས་དབོན་རས་འབྲུག་པ་གཉིས་ཟེར་གྱི་གནས་ཁྱད་པར་ཅན་ཅིག་སྦེ་བརྩིཝ་ཨིན་པས་ལགས། ད་ཨ་ནཱ་ལུ་ཏེ་ད་སྟག་རི་གངས་ཀྱི་ར་བ་ལུ་བྱོན། ཆུ་ཡི་དཀའ་ཐུབ་འདི་ཚུ་མཛད། ཨ་ནི་གི་སྐབས་ལུ་ཏེ་ང་བཅས་ར་འཚོ་བ་རགས་པ་ཏེ་མ་བསྟེན་མ་ཏེ་ཆུ་རྐྱངམ་ཅིག་ལུ་བརྟེན་ཏེ་གི་སྦེ་སྒྲུབ་པ་ཉམས་ལེན་མཛད་མཛདཔ་འོང་ནི་མས། ཏེ་ཐུགས་དམ་འདི་ཚུ་ཡང་མ་བཏུབ་བཏུབ་སྦེ་ཤིན་ཏུ་འཕེལ། ད་དེ་ལས་ཆོས་རྗེ་རིན་པོ་ཆེ་ཏེ་བློ་གྲོས་སེང་གེ་གི་བཀའ་ལྟར་དུ་སྦེ་ཡར་སྟག་རི་གི་བླམ་བསྐོས་ཏེ་ཡོད་དོ་མས་པ། ཏེ་སྟག་རི་གི་བླམ་ཡང་ལོ་གསུམ་མཛད་ཅི་ཟེར་མས་ལགས། འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན། ད་ཨ་ནི་གི་དུས་སུ་ཏེ་ཁོ་ཡར་བཞུགས་པའི་སྐབས་སུ་ལུ་ཏེ་དགོན་པ་ཡང་གནམ་མེད་ས་མེད་དར། དེ་ལས་ཏེ་ཁོ་ར་ཡང་གནམ་མེད་ས་མེད་སྐུ་བསོད་ཏེ་ད་རྒྱ་ཆེན་པོ་བྱུང་སྟེ་གི་སྦེ་དེ་ལས་ཆོས་རྗེ་ཏེ་ད་ཁོ་རའི་གི་ཡབ་བློ་གྲོས་སེང་གེ་དགོངས་པ་རྫོགས། དེ་ལས་ཁོ་རའི་གི་ནུ་གཅུང་དེ་ལས་ཤེས་རབ་སེང་གེ་དགོངས་པ་རྫོགས། ཏེ་རིམ་པ་བཞིན་དུ་དགོངས་པ་རྫོགས་ཞིནམ་ལས་ཏེ་དགུང་ལོ་29ཟེརཝ་ད་ལུ་ད་ཨ་ནཱ་དགུང་ལོ་7གྱི་ཁོ་གིས་འབད་བ་ཏེ་སྨོ་ཤིག། ཏེ་ཁོ་འཁྲུངས་དགུང་ལོ་7ལངམ་ད་ལུ་དེ་ལས་ག་ཅི་ལོ་ཤེས་རབ་སེང་གེ་འཁྲུངས་འཁྲུངསམ་ཨིན་མས་པ། ད་ཨ་ནི་འབདཝ་ད་ལུ་དེ་ལས་ཏེ་ད་ཁོ་གིས་འདི་འབད་ས་ཅིག་རུང་ཡང་ཏེ་ད་ཅི་ཡར་གུ་ལས་ཞུ་དོ་བཟུམ་སྦེ་སེང་གེའི་མཚན་དགུ་གི་ལུང་བསྟན་འདི་ཁོ་ལུ་མེན་པར་ཁོ་འཇམ་པའི་དབྱངས་ཀྱི་སྤྲུལ་པ་འབད་ནི་འདི་གིས་དེ་ལས་ར་ཤེས་རབ་སེང་གེ་འདི་སེང་གེའི་མཚན་དགུ་པ་སྦེ་ཏེ་ད་ཡབ་ཀྱིས་ད་ཅི་ལས་བཀའ་གནང་དོ་བཟུམ་སྦེ། ད་ཨ་ནི་འབདཝ་ད་ཁོ་དགུང་ལོ་29ཏེ་ལངམ་ད་ལུ་ད་ང་བཅས་ར་ཤེས་རབ་སེང་གེ་འདི་དགུང་ལོ་22ལུ་དགོངས་པ་རྫོགས་རྫོགསཔ་སྦེ་འདུག་པ། ད་ཨ་ནི་གུ་ལུ་ཁོ་དགུང་ལོ་29བཞེས་ཞིནམ་ལས་ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ཁོ་དགུང་ལོ་7གྱི་ཁོ་གིས་འདི་ཨ་ནཱ་ལས་ཧ་གོ་ཚུགསཔ་མས་སྨོ་ཤིག། དེ་ལས་ཨ་ནཱ་ལས་ཏེ་ད་མར་ཡབ་སྲས་གཉིས་ཆ་ར་དགོངས་པ་རྫོགས་སུ་སྦེ་སྦེ་དེ་ལས་ཏེ་ར་ལུང་པ་འདི་ཚུ་གིས་དེ་ལས་ཏེ་བསྟུན་གྲོས་རྐྱབ། ད་དེ་བ་ཁོ་ཡར་ལྷོ་ཤར་ཟེར་མི་ནང་ལུ་བཞུགས་པའི་སྐབས་ཨིན་པས། ཏེ་ཨ་ནཱ་ལུ་མེན་མེན་ཁོ་ཡར་སྟག་རི་ལུ་བཞུགས་པའི་སྐབས་ཨིན་པས། ཏེ་ཨ་ནཱ་ལུ་ཏེ་ལྷོ་ཤར་ཟེར་མི་ནང་ལུ་བཞུགས་པའི་གི་རི་ཁྲོད་པ་དེ་ལས་ཀུན་བཟང་ཟེར་མི་འདི་དང་ཏེ་ཆོས་ཉིད་རྒྱལ་མཚན་གཉིས། ཏེ་ཁོང་རི་ཁྲོད་པ་གཉིས་ཏེ་ཡར་སྟག་རི་ལུ་ཏེ་ཁོ་གདན་འདྲེན་ཞུ་བར་བཏང་། ཡེ་ཤེས་རིན་ཆེན། དེ་ལས་ཡར་ལས་མར་སྦེ་ཏེ་ཡར་ལས་རིམ་པ་བཞིན་དུ་སྦེ་ཏེ་གདན་ས་ཆེན་པོ་ལུ་ཏེ་མར་ཕྱག་ཕེབས། ཏེ་ཟླཝ་བརྒྱད་པའི་གི་ཚེས་གྲངས་བཟང་པོ་དང་འཁྲིལ་ཏེ་ཏེ་ར་ལུང་གི་གདན་འཛིན་གྱི་ཁྲི་ལུ་བྱོན། ཏེ་ཚོགས་པ་རྒྱ་མཚོ་ལྟ་བུ་ལུ་དང་པ་ར་ཏེ་ང་བཅས་ར་བྱང་ཆུབ་ཀྱི་སེམས་བསྐྱེད་འདི་ཚུ་ཚར་གཅིག་གསུངས་མི་སྐབས་སུ་ལུ་བཀྲ་ཤིས་པའི་གི་མཚན་རྟགས་ལེ་ཤ་ཅིག་བྱུང་ཡི་ཟེར་མས་ཨིན་མས། ཏེ་དེ་ལས་ད་ཆ་མཉམ་གྱིས་ཡིད་ཆེས་ཨའུ་ད་དེ་ཚུ་ཏེ་དཔལ་ལྡན་འབྲུག་པའི་གི་གདུང་ར་ཨིན་མས་ཟེར། འཇམ་པའི་དབྱངས་ཀྱི་སྤྲུལ་པ་ཨིན་མས་ཟེར། ད་ཀུན་གྱིས་ད་ཡིད་ཆེས་ཏེ་གུས་བཀུར་འདི་ཚུ་མ་བཏུབ་བཏུབ་སྦེ་མཛད་པའི་ལོ་རྒྱུས་མས་ལགས། ཏེ་དེ་ལས་ཏེ་ད་མར་གྱི་གདན་འཛིན་གྱི་ཁྲི་མངའ་གསོལ་འབད་ཞིནམ་ལས་ཏེ་གནས་སྐབས་ཅིག་སྤོས་སྐྱ་གི་གཟིམ་ཁང་ནང་ལུ་ཏེ་ཐུགས་དམ་སྒྲུབ་པ་ལུ་བཞུགས། དེ་ལས་རིམ་པ་བཞིན་དུ་སྦེ་ཏེ་གདན་ས་ཡ་བཞི་ཏེ་དཔལ་ལྡན་འབྲུག་པའི་གི་གདན་ས་ཡ་བཞི་ཡར་སྟག་རི་འདི་ཚུ་ནང་ལུ་དེ་ལས་ཏེ་རིམ་པ་བཞིན་དུ་སྦེ་ཕེབས། ཏེ་དེ་ནང་ལུ་བཞུགས་མི་དགེ་འདུན་པ་འདི་ཚུ་ལུ་ཏེ་ང་བཅས་ར་དབང་བཀའ་ཆོས་དེ་བཟུམ་སྦེ་ཏེ་ཟང་ཟིང་ནོར་གྱི་སྦྱིན་པ་ལ་སོགས་པ་འདི་ཚུ་ཡང་མ་བཏུབ་བཏུབ་སྦེ་གནང་མི་གི་ལོ་རྒྱུས་མས། ད་ཨ་ནི་གི་སྐབས་ལུ་ཏེ་ད་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་གདན་འཛིན་སྦེ་བཞུགས་པའི་སྐབས་ལུ་ཏེ་གདན་ས་འདི་ཚུ་གི་ཞིག་གསོ་འདི་ཚུ་ཡང་མ་བཏུབ་བཏུབ་སྦེ་མཛད། ཏེ་དེ་གུ་ལས་ཏེ་ལོ་ཡུན་རིངམོ་འགྱོ་ད་ཧ་ལམ་ཉམས་ཆག་ཤོར་དོ་མས་པ། ཏེ་དུས་རབས་ཏེ་11པའི་ནང་ལས་མས་སྨོ་ཤིག། ད་ཏེ་དུས་རབས་12པ་13པ་14པ་ཟེར་ཡུདཔ་ཅིག་ཧ་ལམ་ལོ་300དེ་ཅིག་འགྱོཝ་མས། ཏེ་ད་ང་བཅས་ར་ལོ་100ལྷག་པའི་སྒང་ལས་ར་ཏེ་ཡུདཔ་ཅིག་གདན་ས་འདི་ཚུ་ལུ་ཏེ་ད་ཉམས་ཆག་འགོ་བཙུགསཔ་མས་པ་ཏེ་སྨོ་ཤིག། ཨ་ནི་སྦེ་རྩིས་རྐྱབ་ད་ལུ་ད་གང་ལྟར་ཡང་ད་ཨ་ནི་ལས་ཏེ་ད་གདན་ས་ཨ་ཙི་རེ་ཉམས་སྡོད་མི་ཚུ་ཡང་ཉམས་གསོ་མ་བཏུབ་བཏུབ་སྦེ་མཛད། ཏེ་ར་ལུང་གི་ཆོས་སྒར་ཆེན་པོ་གི་ནང་ལུ་ཡང་ཏེ་གསུང་རབ་འདི་ཚུ་མ་བཏུབ་བཏུབ་སྦེ་ཏེ་ག་ཡ་ར་ཏེ་ང་བཅས་ར་མང་ཆེ་བ་ཅིག་དང་ཕུ་གསུང་རབ་འདི་ཚུ་ཏེ་ཡར་ཨ་ནི་སྦེ་རྩིགཔ་བཞག་སྦེ་ལྟ་ནི་མིན་འདུག་མས་པ་སྨོ་ཤིག། ད་དེ་ཚུ་ཡང་ཆ་མཉམ་མར་བཏོན། ཧིང་སངས་ས་སྦེ་བཟོ། ན་བཟའ་མེད་མི་ལུ་ན་བཟའ་ཕུལ། སྐུ་འདྲ་མེད་མི་ལུ་སྐུ་འདྲ་ཕུལ། མེ་ཤོར་ཤོར་འདི་ཚུ་བཅོ་ཁ་རྐྱབ། ཏེ་རྒྱལ་བའི་སྐུ་གསུང་ཐུགས་ཀྱི་རྟེན་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་བཞེངས། ཏེ་ལྟ་བུ་ན་བུ་རྒྱལ་བའི་གི་ཕྱག་ལཱ་ཏེ་མཛད་དེ་གི་ཏེ་ཐུགས་ཁུར་བསྣམས་ཏེ་གི་བཞུགས་མི་ཅིག་ཨིན་ཟེར་མས་ཨིན་མས། ཏེ་ག་ཅི་ར་འབད་དེ་ཟེར་ཅི་རུང་ཏེ་ཁོ་ར་གི་ཐུགས་གཏད་པ་ཙམ་ཅིག་གིས་ད་ང་བཅས་ར་ཕྱག་ལཱ་ག་ཅི་ར་གནང་དགོ་དེ་འབད་དེ་འབད་ཟེར་ཅི་རུང་ཐུགས་གཏད་པ་ཙམ་ཅིག་གིས་ཏེ་ད་དེ་དག་ཐམས་ཅད་གེགས་མེད་ཡིད་བཞིན་དུ་གྲུབ་སྟེ་འོང་མི་ཅིག། ཏེ་ཁྱད་པར་དུ་ར་ལུང་གི་ཏེ་ད་ང་བཅས་ར་གི་ལྟ་བུ་ན་བུ་གི་ད་ལོ་ལྟར་གྱི་ཚེས་10་དང་ཨ་ནི་འདི་ཚུ་ཏེ་ཧེ་མ་བ་རྒྱས་པ་སྦེ་ཏེ་མཛད་དེ་གི་སྦེ་ཏེ་ཆ་མཉམ་གྱི་དཔེ་ལྟ་ས་སྦེ་བཟོ་ཡི་ཟེར་ཨིན་མས། དེ་བཟུམ་སྦེ་ང་བཅས་ར་གདན་ས་ར་ལུང་ནང་ཡོད་པའི་གི་དེ་ལས་རོལ་ཆ་ལ་སོགས་པ་མཆོད་རྫས་ཀྱི་རིགས་དེ་དག་ཐམས་ཅད་མ་བཏུབ་མི་འདི་ཚུ་བཅོ་ཁ་རྐྱབ། དེ་ལས་དགོ་མི་འདི་ཚུ་གསརཔ་དེ་ལས་ཨ་ནི་སྦེ་མཛད། དེ་ལས་ཡར་སྤོས་སྐྱ་གི་ཨ་ནི་འདི་ཚུ་ནང་ལུ་ཏེ་ད་ལྟ་བུ་ན་བུ་བཞུགས་མི་གི་ཏེ་ཁོ་རའི་གི་ཏེ་ད་ཨ་ཞང་ཞང་སྐུ་མཆེད་ལྟ་བུ་ན་བུ་བཞུགས་མི་སྐུ་མཚམས་དེ་ལས་འདི་ཚུ་དང་དེ་བཟུམ་སྦེ་ད་རུང་རྗེ་ཁོ་ར་ལུ་བརྟེན་ཏེ་འོང་མི་གི་ད་ཡེ་ཤེས་རིན་ཆེན་ཁོ་ར་ལུ་བརྟེན་ཏེ་ཡོད་མི་གི་གདུལ་བྱ་གསརཔ་འདི་ཚུ་གི་ཆེད་དུ་ལུ་ཏེ་དད་ལྡན་འདུས་པ་རྒྱ་མཚོ་ལྟ་བུ་ཆོས་དོན་དུ་གཉེར་མི་འདི་ཚུ་ལས་ཏེ་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་གྱི་ཁྲིད་རོ་སྙོམས་བསྲེ་འཕོ་དེ་བཟུམ་སྦེ་བྲམ་ཟེ་ཆེན་པོ་ས་ར་ཧ་ལ་མ་ཏེ་བརྒྱུད་པའི་གི་གྲུབ་ཐོབ་གོང་མའི་གི་གསུང་དེ་ལས་ང་བཅས་ར་དོ་ཧ་དེ་ལས་གསེར་ཕྲེང་རྟོགས་བརྗོད་གསེར་ཕྲེང་ཟེར་མི་འདི་ཨ་ནི་དོ་ཧ་གི་འགྲེལ་པ་བཟུམ་ཅིག་ཨིན་ཟེར་མས་པ། དེ་ལས་ཆོས་དྲུག་གི་དམར་ཁྲིད་རྟེན་འབྲེལ་རབ་བདུན་མའི་གི་ཁྲིད་འདི་ཚུ་གདམས་པ་ཆ་མཉམ་གནང་མི་ལོ་རྒྱུས་མས་ལགས། དེ་ལས་ད་དེ་ལས་གཞན་ཁར་གདན་ས་གཞན་དང་གཞན་གྱི་འདི་ཚུ་གིས་ཏེ་ད་རིམ་པ་བཞིན་དུ་ཞུ་བ་ཕུལ་མི་ད་ཨ་ནི་སྦེ་ཏེ་ཆོས་ཨ་ནི་ཞུ་དགོ་པས་ཨ་ནཱ་བྱོན་དགོ་པས་ཟེར་འོང་། ད་ཨ་ནཱ་ལས་སྦེ་འབད་དེ་ད་ཆོས་ལས་པ་ཟེར་ད་ང་བལྟ་བ་ཅིན་ཆོས་རྫོང་ལུ་བཞུགས་མི་འདི་ཚུ་འོང་ནི་མས། ཏེ་རྡོ་མཁར་དང་ཆོས་རྫོང་འདི་ནང་བཞུགས་མི་འདི་ཚུ་གིས་ཏེ་ཞུ་བ་ཕུལ་དོ་བཟུམ་སྦེ་མཆོག་ཐུན་མོང་གི་དངོས་གྲུབ་ཐམས་ཅད་ཏེ་བླ་མ་ལས་བྱུང་མི་གི་ཏེ་ད་ང་བཅས་ར་སྒྲུབ་པ་ཐམས་ཅད་ཀྱི་ནང་ལས་ལམ་ཟབ་བླ་མེད་ཀྱི་སྒྲུབ་པ་ཨིན་མས་སྨོ། ད་ཨ་ནི་འབདཝ་ད་ཨ་ནི་གིས་ཏེ་སངས་རྒྱས་ཐམས་ཅད་འདུས་པའི་གི་བདག་ཉིད་དཔལ་ལྡན་བླ་མ་ཨིན་ཟེར། ད་ཨ་ནི་ངོ་ཤེས་པར་བྱེད་པའི་གི་ཐབས་འདི་ཏེ་བླ་མའི་ངོ་སྤྲོད་ལུ་རག་ལས་ཟེར། ཨ་ནི་སྐབས་སུ་ལུ་ཏེ་དབང་བྱིན་རླབས་བླ་མའི་གི་ངོ་སྤྲོད་འདི་ཚུ་ཡང་དེ་ལས་ཏེ་མ་ཐུབ་ཐུབ་སྦེ་མཛད། ཏེ་གཞན་ང་བཅས་ར་རྗེ་བཙུན་རས་ཆུང་མ་ལས་མར་བརྒྱུད་པའི་གི་ད་བདེ་མཆོག་13་ལོ། ཕག་མོ་ཞལ་གཉིས་མ་ལོ། ཕྱག་ན་རྡོ་རྗེ་གཏུམ་པོ་ལོ། དེ་ལས་ང་བཅས་ར་དཔལ་རྒྭ་ལོ་ལས་མར་བརྒྱུད་པའི་གི་ཏེ་ཡེ་ཤེས་མགོན་པོ། ད་ཡེ་ཤེས་མགོན་པོ་འདི་དཔལ་རྒྭ་ལོ་གི་སྐུ་དངོས་ཞལ་མཇལ་བྱུང་མས། མི་དང་མི་ལག་པར་བཏགས་དགོ་པས། ད་ཨ་ནི་སྦེ་ཏེ་ང་བཅས་ར་ད་རེས་ནངས་པ་ཏེ་མགོན་པོའི་གི་མངོན་ཤེས་ཅིག་ཕུལ་ནི་ཡོདཔ་སྨོ། ཧོ་དགོངས་སུ་གསོལ་ལོ། དཔལ་རྡོ་རྗེ་མགོན་པོ་ནག་པོ་ཟེར་མི་ཨ་ནི་ཡེ་ཤེས་མགོན་པོ་སྐུ་དངོས་དང་ཏེ་དཔལ་རྒྭ་ལོ་ཞལ་མཇལ་བའི་སྐབས་ལུ་ཏེ་དཔལ་རྒྭ་ལོ་གིས་ཏེ་ཡེ་ཤེས་མགོན་པོ་ལུ་གཉེར་དུ་གཏད་དེ་གི་སྦེ་གཉེར་གསོལ་ཟེར། གཉེར་གསོལ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་གཉེར་གཏད་འབདཝ་མས་ཡ། ད་ཨ་ནི་དང་ཨ་ནི་ཁྱོད་ཀྱིས་མཛད་དགོ་ཟེར་ཨིན་མས། ད་ཨ་ནི་ལུ་གཉེར་གསོལ་ཟེར། ཆེད་དུ་གཉེར་ཏེ་གི་སྦེ་མི་སེར་གྱིས་ཞུ་བ་ཕུལ་མི་འདི་ལུ་གཉེར་གསོལ་ཟེར། ད་ང་བཅས་ད་ཨ་ནི་ལས་རེ་རེ་འདི་གིས་ད་རེས་ནངས་པ་ད་ཆོས་སྲུང་རྒྱལ་སྲས་ཏེ་ཧེ་མ་འབད་བ་ཅིན་གཉེར་གསོལ་གནམ་མེད་ས་མེད་མིན་ནུག་པ། ཏེ་ད་ད་རེས་ནངས་པ་ཏེ་ད་ཨ་ནི་ལས་རེ་རེ་ཞིནམ་ལས་དེ་ལས་ཏེ་ད་ཧེ་མ་འབད་བ་ཅིན་རོགས་ཡར་ལས་མར་ཏེ་ད་མགོན་པོའི་གི་གཉེར་གསོལ་དང་ལྷ་མོའི་གི་གཉེར་གསོལ་ཟེར་ལྷ་མགོན་གཉིས་ཀྱི་གཉེར་གསོལ་འདི་མ་གཏོགས་ཅིག་པོ་ཏེ་གཞན་རྒྱལ་སྲས་སྤྱིར་བཏང་ལུ་གཉེར་གསོལ་ཏེ་ད་གནམ་མེད་ས་མེད་མིན་ནུག། ད་སྐབས་ཅིག་ལས་འབད་ག་ལས་ད་རེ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 ་གཉེར་གསོལ་དགོ་པས་ཟེར་སྨོ། ད་ཐ་ན་གཞན་འདི་ལུ་གཡུས་ཁ་གི་དེ་ལས་རང་གི་གནས་བདག་གཞི་བདག་ཅིག་འབད་རུང་ཡང་ཏེ་གཉེར་གསོལ་ཅིག་མགུ་ལས་མཇུག་ལས་གཉེར་གསོལ་ཅིག་དགོ་པས་ཟེར། ད་ཨ་ནི་སྦེ་འབད་མི་མགུ་ལས་སྔོན་དུ་མཇུག་ལས་གཉེར་གསོལ། ད་ཧེ་མ་ལས་གཞུང་ཆོས་ཨ་ཙི་རེ་ཡོད་དེ་འབད་ས་ཅིག་རུང་ཏེ་དེ་གུ་ལུ་ཏེ་ལྷན་པ་ཅིག་མ་པ་ལས་ལེགས་ཤོམ་མས། རྒྱས་པའི་གི་ཡན་ལག་ཨིན་མས། ད་ཨ་ནི་སྦེ་འབད་ད་དཔལ་རྒྭ་ལོ་གིས་ཏེ་ད་ང་བཅས་ར་འགྲོ་མགོན་ཕག་མོ་གྲུ་པ་དང་ཏེ་ད་བླ་མ་ཞང་རིན་པོ་ཆེ་ལུ་གནང་། ད་ཁོང་གཉིས་ལས་མར་བརྒྱུད་པའི་གི་ཏེ་དཔལ་ལྡན་མགོན་པོ་ཕྱག་བཞི་པའི་གི་རྒྱུད་ཀྱི་སྒྲུབ་ཐབས་ཕྱག་ལེན་འདི་ཚུ་ཡང་ཏེ་ད་རིམ་པ་བཞིན་དུ་ད་ཨ་ནི་རང་རང་སོ་སོ་གི་བློ་དང་བསྟུན་ཏེ་གི་སྦེ་ཏེ་ད་ཞལ་ཤེས་འདི་ཚུ་རྫུ་འཕྲུལ་གྱི་སྒོ་ནས་ཏེ་གདུལ་བྱ་གི་རྒྱུད་སྨིན་པར་མཛད་པའི་གི་ཟེར་ཡེ་ཤེས་རིན་ཆེན་གྱིས་ལགས། ད་དགུང་གྲངས་30་དེ་ཅིག་ད་དགུང་ལོ་30་དེ་ཅིག་ཏེ་བཞེས་པའི་སྐབས་ལུ་དེ་ལས་ནཱ་དགུང་ལོ་8་ལས་ཡར་བོད་ལུ་བྱོན་སོང་ནུག་སྨོ་ཤིག། དེ་ལས་ནཱ་ང་བཅས་ཀྱི་ལྷོ་ཁ་ཐུག་ལུ་བྱོན་ར་མ་བྱོན་མས་པ། ད་ཨ་ནི་དེ་ལས་ཏེ་དགུང་ལོ་30་དེ་ཅིག་བཞེས་པའི་སྐབས་ལུ་ཏེ་ལྷོ་མོན་སྤ་གྲོ་སྨན་ག་ཅི་ལོ་སྨན་གྱི་ག་ཅི་ལོ་ལྷོ་མོན་སྤ་གྲོ་སྨན་གྱི་ལྗོན་པའི་ནགས་ཚལ་ཟེར་ད་སྤ་གྲོ་གི་ཁ་ཐུག་འོང་མས། ཨ་ནཱ་ལུ་རྣལ་འབྱོར་གཞུང་ཟེར་ཏེ་འབྲུག་སྒོམ་ཞིག་པོ་གི་སྐུ་རྒྱུད་དུ་འཁྲུངས་མི་གི་ཅིག་ཡོད་པས་གསུངས་མས། ཨ་ནཱ་ལས་མ་གཅིག་ནམ་མཁའ་དཔལ་སྒྲོན་ཟེར་མི་འདི་ད་ཁོ་གི་གསང་ཡུམ་མས་ནཱ་ལས་བཞེས་མས། ལྷོ་ལས་ལགས། ད་ཨ་ནི་སེང་གེ་མཚན་དགུ་གི་གྲས་ལས་ཏེ་བློ་གྲོས་སེང་གེ་འདི་ང་བཅས་ལྷོ་ལུ་འཁྲུངས་འཁྲུངསམ་མས། ཡུམ་མས་ནཱ་ལྷོ་ལས་མས། ད་དེ་ལས་རིགས་གསུམ་རྣམ་འཕྲུལ་གྱི་གྲས་ལས་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་འདི་ཁོ་ར་ཡུམ་མས་ནཱ་འཁྲུངས་ཡང་ནཱ་འཁྲུངས། ཡུམ་མེ་འབྲུག་ལས་མས། ད་ཨ་ནི་ལས་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་གྱི་གསང་ཡུམ་འདི་ནཱ་ཏེ་ལྷོ་ལས་བཞེས་བཞེསཔ་མས་སྨ་རེ། ད་ཨ་ནི་འདི་ཚུ་ང་བཅས་ཀྱིས་ད་ཨ་ནི་འབདཝ་ད་ལུ་ནཱ་དེ་ལས་ཏེ་མ་གཅིག་ནམ་མཁའ་དཔལ་སྒྲོན་ཟེར་མི་འདི་དེ་ལས་ཏེ་མཁའ་འགྲོ་མའི་གི་མཚན་རྟགས་ལྡན་པ་ཅིག་ཡོད་པས་ཟེར་མས། ད་ཨ་ནི་དེ་ལས་བཙུན་པའི་ཁབ་ཏུ་བཞེས། ད་ཨ་ནི་ལས་ཏེ་སྲས་གསུམ་འཁྲུངས་མས། སྲས་གསུམ་འཁྲུངས་པའི་གི་ཏེ་ཆེ་བ་ཏེ་ད་གསང་བདག་སྤྲུལ་པ་རིན་པོ་ཆེ་ནམ་མཁའ་དཔལ་བཟང་། ཏེ་འབྲིང་བ་འདི་སྤྱན་རས་གཟིགས་ཀྱི་སྤྲུལ་པ་ཆོས་རྗེ་ཤེས་རབ་བཟང་པོ། ཏེ་ཆུང་ཤོས་འདི་ཏེ་ཐ་ཆུང་དྲུང་པ་རྡོ་རྗེ་རྒྱལ་པོ་ཟེར་མི་འདི་སྨོ་ཤིག། ད་ཐ་ཆུང་དྲུང་པ་རྡོ་རྗེ་རྒྱལ་མཚན་གྱི་སྲས་ནང་སོ་ག་ཨིན་ན་ནང་སོ་ཅིག་ཡོད་ས་ཨ་ནི་ཅིག་ཨིན། ར་ལུང་གི་ནང་སོ་ནང་སོ་ཟེར་མི་འདི་ད་ང་བཅས་ར་ནང་ཁོག་ནང་གི་གཉེརཔ་བཟུམ་ཅིག་ཨིན་མས་པ། ད་ཨ་ནི་མས་ར་ལུང་གི་གཉེར་པ་མཛད་མི་ཅིག། ད་ཨ་ནི་གི་སྲས་ཏེ་ཆོས་རྗེ་འབྲུག་པ་ཀུན་ལེགས་སྨོ་ཨིན་མས། ད་དེ་ལས་ད་ཨ་ནི་སྦེ་འབདཝ་ད་ལུ་ཏེ་ཤེས་རབ་སེང་གེ་གི་སྲས་འདི་ཏེ་རྒྱལ་དབང་རྗེ་ཀུན་དགའ་དཔལ་འབྱོར་ཨིན་ལགས། ཨིན་མས། དེ་ལས་ཐ་ཆུང་དྲུང་པ་རྡོ་རྗེ་རྒྱལ་པོ་གི་སྲས་ཀྱི་སྲས་ཆོས་རྗེ་འབྲུག་པ་ཀུན་ལེགས་འབདཝ་ད་ཆོས་རྗེ་འབྲུག་པ་ཀུན་ལེགས་འདི་རྒྱལ་དབང་རྗེ་གི་སྐུ་ཚ་བོ་ཨིན་མས་ལགས། རྒྱལ་དབང་རྗེ་གི་སྐུ་ཚ་བོ། ཏེ་རྩ་བའི་བླ་མ་ཡང་རྒྱལ་དབང་རྗེ་ཨིན་མས་མ་པ་ཨིན་ནི་འདི། དེ་འབདཝ་ད་བླམ་འདི་ལེ་ཤ་བསྟེན་ནུག་ཆོས་རྗེ་འབྲུག་པ་ཀུན་ལེགས་ཀྱིས། དེ་ལས་ད་ཏེ་ཡར་འབྲུག་ཟེར་བ་བྱང་ཆུབ་གླིང་གི་ཁ་ཐུག་ལུ་ཏེ་ཡར་ཡོད་མི་ཚུ་གིས་གདན་འདྲེན་ཞུ་བར་འོང་། དེ་ལས་ཡར་འབྲུག་ལུ་བྱོན། དེ་ལས་ཏེ་ད་ཁོ་ལུ་སྲས་གསུམ་སྨ་རེ། འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ལུ་སྲས་ཏེ་སྦོམ་ཤོས་འདི་གསང་བདག་སྤྲུལ་པ་ནམ་མཁའ་དཔལ་བཟང་། ཏེ་འབྲིང་བ་འདི་བར་ན་ཀུན་འདི་ཏེ་སྤྱན་རས་གཟིགས་ཀྱི་སྤྲུལ་ཤེས་རབ་བཟང་པོ། དེ་ལས་ཆུང་བ་འདི་ཏེ་ཐ་ཆུང་དྲུང་པ་རྡོ་རྗེ་རྒྱལ་པོ་ཟེར་མི་འདི་ཨིན་མས། དེ་ལས་མར་དེ་ལས་ཡར་འབྲུག་ཟེར་བ་བྱང་ཆུབ་གླིང་གི་ཏེ་དེ་ཚུ་གིས་གདན་འདྲེན་ཞུ་མི་འོང་འདི་གིས་འབྲུག་ལུ་ཕེབས། ཏེ་ཡར་ལུ་ཡང་ཏེ་ད་ང་བཅས་ར་བཙུནམོ་གསརཔ་འབད་མི་ད་གྲྭ་ཚང་ནང་ལུ་གསརཔ་འཛུལ་མི་དེ་ལས་ཁྲིད་ཞུ་མི་ལེ་ཤ་འོང་། དེ་ལས་ཨ་ནཱ་ལུ་ཏེ་ད་དབང་མོ་ཆེ་དང་ད་ཇོ་མོ་རྡོ་རྗེ་རྣལ་འབྱོར་མའི་གི་བྱིན་རླབས་འདི་ཚུ་ཡང་ཏེ་མཛད། དེ་ལས་ཏེ་ར་ལུང་གི་ཁ་ཐུག་ལུ་བྱོན། དེ་ལས་ཡར་སྟག་རི་གི་ཧེ་མ་སྟག་རི་གི་བླམ་ལོ་གསུམ་མཛད་ཅི་པ་སྨོ། ཨ་ནི་འབད་ནི་འདི་གིས་སྟག་རི་གངས་ཀྱི་ར་བ་གི་འདི་ཚུ་གིས་ཡར་གདན་འདྲེན་ཞུ། ཡར་བྱོན། ཡར་ཟླཝ་གཅིག་དེ་ཅིག་བཞུགས། ཡར་ལུ་ཡང་བཙུན་གསར་འབད་མི་ལེ་ཤ་བྱུང་། ཁྲིད་ཞུ་མི་ལེ་ཤ་འོང་། ད་ཨ་ནི་འདི་ཚུ་ལུ་ཏེ་དེ་ལས་ཁྲིད་དེ་དགེ་འདུན་པ་རྣམས་ལུ་ཏེ་རྒྱལ་བ་ཡང་དགོན་པའི་གི་ཏེ་ཞལ་གདམས་རི་ཆོས་སྐོར་གསུམ། དེ་ལས་མར་གདན་ས་ཆེན་པོ་དཔལ་ར་ལུང་ལུ་ཏེ་མར་བྱོན། ཏེ་ད་ཨ་ནི་སྦེ་སྐུ་ཁམས་བཟང་ཏོག་ཏོ་སྦེ་ཏེ་ད་བཞུགས་པའི་གི་སྐབས་ལུ་ཏེ་གནམ་མེད་ས་མེད་ཀྱི་བཀའ་ཆོས་འདི་ཚུ་གང་ལ་གང་འདོད་ད་ཨ་ནི་སྦེ་གནང་མི་ཨིན་ཟེར་མས། ད་ཨ་ནི་གི་སྐབས་སུ་ལུ་ཏེ་ད་མར་ར་ལུང་ལུ་ཡོད་པའི་གི་ད་དྲུང་གདན་ས་པ་དང་དེ་ལས་གླང་འཁོར་སྟོན་པ་ཟེར་མི་འདི་ཚུ་ད་ཨ་ཙི་ཅིག་སྒོམ་ཉམས་ལེན་ད་ལེགས་ཤོམ་སྦེ་གནང་མི་འདི་ཚུ་མས། སྒོམ་བློ་ཁོག་ཅན་གང་ས་ཁ་ཡར་ལུ་ཏེ་ང་བཅས་ར་དཔལ་ལྡན་ནཱ་རོ་ཆོས་དྲུག་གིས་ཐོག་དྲངས་པའི་གི་ད་གདམས་ངག་གང་ཞུ་ཚད་ཅིག་ཏེ་གནང་མི་ཟེར་མས། ཨ་ནི་སྐབས་ལུ་ད་ཨ་ནི་གི་སྐབས་ལུ་ད་ཁྱེད་ཆ་ཁྱབ་ལུ་ཁྱེད་ཀྱིས་ག་དགོ་ཟེར་མི་འདི་ཏེ་ངེ་གི་ལས་འགན་ཨིན། ང་གིས་ཤེས་འོང་ཟེར། ད་ནཱ་ལས་ཕར་ད་ཁྱོད་ད་ཡུན་རིང་ཐུང་ག་དེམ་ཅིག་བཤད་སྡོད་ག་མི་ཤེས་ཟེར་ཨིན་མས། ད་ཨ་ནི་འབདཝ་ད་ལུ་ད་ངེ་གི་འགྲོ་དོན་འཕྲིན་ལས་ཚུ་ར་ཡོདཔ་ཅིག་ཧ་ལམ་ཏེ་ཐ་མ་བཟུམ་ཅིག་འོང་ནི་མས་ཟེར། ད་ཨ་ཙི་རེ་ད་དགོངས་པ་རྫོགས་ནི་གི་ད་གསུང་ཨ་ཙི་རེ་བྱོན་དོ་ཨིན་མས། ད་ཨ་ནཱ་ལས་གདུལ་བྱ་མ་སྨིན་པ་རྣམས་སྨིན་པར་བྱ་བའི་ཆེད་དུ་ལུ་དབང་བྱིན་རླབས་སྨིན་པ་རྣམས་གྲོལ་བར་བྱེད་པའི་གི་ཁྲིད་དང་གདམས་ངག་ད་ཨ་ནི་འདི་ཚུ་གང་ལ་གང་འདོད་སྦེ་ད་ང་གིས་གནང་ནི་ཨིན་ཟེར་གསུངས་ཏེ་གི་སྦེ་དེ་ལས་ཨ་ནི་འདི་ཚུ་དེ་ལས་དབང་བྱིན་རླབས་བླ་མ་ངོ་སྤྲོད་ཀྱི་ཐོག་དྲངས་པའི་གི་འདི་ཚུ་གནང་མི་སྐབས་ལུ་གནམ་མེད་ས་མེད་རྒྱས་ཤིང་རྒྱས་པ་ད་དེ་ནང་ལུ་ཏེ་ད་ཏེ་ལས་ཀྱི་སློབ་དཔོན་དང་མཆོད་གཡོག་ད་ང་བཅས་ར་འབད་བ་ཅིན་མཆོད་དཔོན་དང་མཆོད་གཡོག་མས། མཆོད་དཔོན་དང་མཆོད་གཡོག་འདི་ཚུ་ཡང་དེ་ལས་ཏེ་གཟུགས་ཁ་ལུ་རུས་པའི་གི་རྒྱན་གྱིས་བརྒྱན། དེ་ལས་ཏེ་ཆོས་རྗེ་བླ་མ་རིན་པོ་ཆེ་འཇམ་དབྱངས་ཡེ་ཤེས་རིན་ཆེན་ཁོ་ར་དེ་ལས་ལོངས་སྤྱོད་རྫོགས་པའི་གི་སྐུ་ཡི་གི་རྣམ་པ་ལུ་ཏེ་ན་བཟའ་འདི་ཚུ་ཨ་ནི་སྦེ་བཞེས། ལོངས་སྤྱོད་རྫོགས་པའི་གི་སྐུ་གི་ཡར་ལས་ཕར་དབུ་ལུ་སྲོག་ཞུགས་ཡར་ལས་མར་ཏེ་མར་ལས་མར་རུས་རྒྱན་འདི་ཚུ་ག་བཞེས་དགོ་པ་སྨོ། དེ་ལས་ནངས་པ་ནཱ་རོ་རྒྱན་དྲུག་ཟེར་སླབ་དོ་བཟུམ་སྦེ་ད་ཨ་ནི་འདི་ཚུ་ད་ཨ་ནི་སྦེ་གནང་མི་གི་སྐབས་ལུ་ཏེ་ལ་ལུ་གིས་བླ་མ་ལོངས་སྤྱོད་རྫོགས་པའི་གི་སྐུ་དངོས་སྦེ་མཇལ། ལ་ལུ་གིས་རྗེ་བཙུན་རྡོ་རྗེ་རྣལ་འབྱོར་མ་སྦེ་མཇལ། ལ་ལུ་གིས་རང་གང་ངོ་སྤྲོད་པའི་གི་ཡི་དམ་གྱི་ལྷ་དེ་དང་དེ་སྦེ་ཏེ་ཨ་ནི་སྦེ་མཐོང་མི་ཨིན་ཟེར་མས། དེ་ལས་ཨ་ནཱ་ལས་དགུང་ལོ་49། ཏེ་དགུང་ལོ་50ལུ་དགོངས་རྫོགས་ཟེར། ཏེ་དགུང་ལོ་49ལུ་ཏེ་ད་ཡར་འབྲུག་གི་དགོན་པ་ད་སེ་བ་བྱང་ཆུབ་གླིང་ལུ་བྱོན། དེ་ནང་ལུ་ཡོད་མི་གི་ད་ལྟ་བུ་ན་བུ་ད་གདན་ས་ལུ་བཞུགས་མི་དྲུང་གདན་ས་པ་ཟེར་བ་ཅིན་ཏེ་གདན་ས་དང་འདི་སྦེ་བཞུགས་མི། དེ་ལས་སློབ་དཔོན་བཟང་པོ་རྒྱལ་མཚན་དཔོན་སློབ་གཉིས་ད་ཡར་ལྟ་བུ་ན་བུ་བཞུགས་མི་ཁོང་ཨིན་མས། ཏེ་ཁོང་དང་གཅིག་ཁར་མཇལ། ད་ཨ་ནི་གི་སྐབས་སུ་ལུ་ཡར་ལུ་ཡོད་མི་གི་ད་འབྲུག་གི་གདན་ས་ལུ་ཡོད་མི་གི་དབུ་མཛད་ཆེན་པོ་གིས་ཐོག་དྲངས་པའི་གི་ལྟ་བུ་ན་བུ་བཞུགས་མི་བཞི་པ་རྣམས་ལུ་དེ་ལས་བཀའ་གནང་ཡི་ཟེར་མས། ད་ཁྱེད་ཆ་ཁྱབ་ཀྱི་རེ་ལྟོས་བཅའ་ས་འདི་ཏེ་དྲུང་གདན་ས་པ་དང་སློབ་དཔོན་ཏེ་བཟང་པོ་རྒྱལ་མཚན་ཟེར་མི་འདི་ཚུ་ཨིན་ཟེར། ད་ཁོང་ད་ཨ་ནི་འབདཝ་ད་ལུ་ཏེ་ཁྱེད་ཀྱི་སྐྱབས་གནས་རེ་ས་ཟེར་རུང་ཏེ་བློ་གཏད་ས་ཟེར་རུང་ཁོང་ཨིན་པས། ཨ་ནི་འབདཝ་ད་ཁོང་ལུ་ཞབས་ཏོག་མ་ཐུབ་ཐུབ་སྦེ་ཏེ་ཁྱེད་ཀྱིས་སྒྲུབ་དགོ་སྨ་རེ་ཟེར། ད་ང་དང་ཁྱེད་ཏེ་ནཱ་ལས་ཕར་ག་དེམ་ཅིག་ ཏེ་ཕྱད་འོང་ག་མི་ཤེས་ཟེར་མས། ད་ཨ་ནི་སྦེ་གསུངས་སྦེ་སྦེ་དེ་ལས་ཏེ་ཁྱོད་ར་ཏེ་ད་ང་བཅས་ར་ཚེ་ཟེར་མི་འདི་ཏེ་མི་རྟག་པ་ཨིན་མས་ཟེར། ཏེ་ད་འཆི་ཁ་ལུ་ཕན་པ་འདི་དམ་པའི་གི་ཆོས་མ་གཏོགས་ཅིག་པོ་མེད་ཟེར། ཏེ་ཆོས་འདི་ཏེ་ཉམས་སུ་ལེན་སྒྲུབ་པ་ཉམས་ལེན་ལུ་ཏེ་བརྩོན་དགོ་སྨ་རེ་ཟེར་ཨ་ནི་སྦེ་ཏེ་དེ་ལས་ཞལ་ཏ་འདི་ཚུ་ད་སྐུ་ཡི་གི་ཏེ་ཞལ་ཆེམས་བཟུམ་ཅིག་སྦེ་ཞལ་ཆེམས་ཐ་མ་བཟུམ་ཅིག་སྦེ་ཨ་ནི་སྦེ་གསུངས་སྦེ་སྦེ་ཏེ་མར་ར་ལུང་ལུ་བྱོན། དེ་ལས་ཏེ་དེ་ལས་མར་ར་ལུང་ལུ་ལྷོད་པའི་གི་ཏེ་ཉིནམ་གཅིག་གཉིས་ཅིག་གི་རྒྱབ་ལས་དེ་ལས་ཏེ་སྐུ་ལུ་ཏེ་སྐུ་གཟུགས་མ་བདེ་གི་རྣམ་པ་ཨ་ཙི་ཙི་སྟོན། དེ་ལས་ཨ་ནི་བྱ་ཐེངས་ཅིག་མ་པ་ལས་ར་ཏེ་དྲག་མ་བཏུབ་ཟེར་མས་ལགས། སྐུ་ཡི་སྙུང་གཞི་དྲག་མ་བཏུབ། དེ་ལས་ཟླཝ་10པའི་གི་ནང་ལུ་དེ་ལས་སྐུ་ཁམས་ཨ་ཙི་ཙི་ཏེ་དྭངས་དོ་བཟུམ་སྦེ་ཏེ་སྐུ་ཡི་སྙུང་གཞི་ཨ་ཙི་ཙི་དྭངས་མི་གི་བར་ན་ཀོ་ལས་དེ་ལས་རྒྱལ་ཁ་རྩེ་ཟེར་མི་ནང་ལུ་ཆོས་རྒྱལ་རབ་བརྟན་པ་བཞུགས་ཏེ་ཡོད་དོ་མས། ཨ་ནི་སྐུ་མཆེད་ཏེ་ཁོང་སྐུ་མཆེད་བཞུགས་ཏེ་ཡོད་པའི་གི་ཨ་ནི་མཇལ་བར་བྱོན། དེ་ལས་སྦེ་ཡར་སྤོས་སྐྱ་གི་དབེན་གནས་ལུ་ཕེབས། ད་ཡར་སྤོས་སྐྱ་དབེན་གནས་ལུ་ཕེབས་ཅི། དེ་ལས་སྐུ་ད་རུང་ལོག་སྟེ་ར་ཏེ་ལུས་ཏེ་གི་སྦེ་ཏེ་ད་ཧེ་མ་ཨ་ཙི་ཙི་སྙུང་གཞི་དྭངས་དྭངསམ་འདི་ཏེ་ལོག་སྟེ་ར་ལུས་གསུངས་སྦེ་སྦེ། དེ་ལས་ཨ་ནི་ལས་ཏེ་ཁོ་རའི་གི་ཕྱག་ཞུ་མི་དཔོན་རྒྱལ་མཚན་ལོ་དགེ་སྦྱོང་བསམ་གཏན་བཟང་པོ་ད་ཨ་ནི་འདི་ཚུ་གིས་ཏེ་ལྟ་བུ་ན་བུ་ཕྱག་ཞུ་ཉེ་གནས་ཁོང་ཨིན་མས་ལགས། ནད་གཡོག་རྐྱབ། ད་ཨ་ནི་འདི་ཚུ་གིས་ཏེ་ད་ལྟ་བུ་ན་བུ་ཏེ་སྐུ་མདུན་ལུ་ཡོད་མི་འདི་ཚུ་གིས་སྐུ་ཡི་རིམ་གྲོ་ཏེ་སྒྲུབ་དགོ་པས་ཟེར་ཞུཝ་ད་ལུ་ཏེ་གསུངས་མི་ཟེར་མས། ད་ང་ལུ་འདི་ཏེ་གནམ་མེད་ས་མེད་ཅིག་ད་ཁྱེད་ཀྱིས་རིམ་གྲོ་འབད་རུང་མ་འབད་རུང་མི་ཕན་འོང་། ཨིན་རུང་ཏེ་ཁྱེད་ར་ཆ་ཁྱབ་བློ་ཡི་རེ་བ་རྫོགས་པའི་ཆེད་དུ་ལུ་དེ་ལས་ཏེ་ག་དགའཝ་འབད་སྨ་རེ་ཟེར་གསུངས་སྦེ་སྦེ། དེ་ལས་སྒོམ་སྡེ་འགྲོ་མགོན་འདི་ཚུ་ཆ་མཉམ་གྱིས་ཏེ་གསོལཝ་བཏབ་པའི་ངོ་ནང་ལུ་དེ་ལས་ཧེ་མ་ཚར་ཅིག་ཏེ་ཞལ་གྱིས་བཞེས་མ་བཏུབ་པར་ད་ང་ལུ་ཏེ་རིམ་གྲོ་གིས་ཕན་མི་ཐོགས་ཟེར་ད་རེས་ཀྱི་འདི་གིས། ད་ཨ་ནི་འབདཝ་ད་ཏེ་ལོག་སྟེ་ར་དེ་ལས་སྒོམ་སྡེ་འགྲོ་མགོན་ལ་སོགས་པ་གིས་ད་ཞུ་བ་ཕུལཝ་ད་ལུ་ཏེ་ཨ་ནི་ལས་ད་དེ་འབད་བ་ཅིན་ཏེ་ཁྱེད་རའི་བློ་ཡི་རེ་བ་མ་རྫོགས་པ་ཅིན་འབད་ད་ཟེར། ད་ཨ་ནི་ལས་ཁོང་གིས་ཏེ་དགེ་འདུན་འདུས་པ་རྒྱ་མཚོ་ལུ་ཏེ་ད་གསོལ་ཇ་ཆང་འགྱེད། དེ་ལས་ཏེ་ཁོང་ར་ཆ་ཁྱབ་སྤོང་ད་བཏངམ་ཟེར་སླབ་མི་གི་དོན་དག་ལུ་སྤོང་ད་ཟེར་འབད་ནི་འདུག་པ་ལགས། རང་གིས་དེ་ལས་ཏེ་ག་ཅི་ལོ་ད་དགེ་སློང་འབད་བ་ཅིན་ཆོས་གོས་རྣམ་གསུམ་ད་ཨ་ནི་འདི་ཚུ་མ་གཏོགས་ཅིག་པོ་གཞན་ཆ་མཉམ་སྦྱིན་པ་བཏང་འབད་མི་འདི་ལུ་སྤོང་ད་ཟེར་འོང་མས་ཨིན་མས། ད་ཨ་ནི་སྦེ་ཏེ་ཨ་ནི་ལས་ཡར་བླ་མ་ལུ་ཡང་དེ་ལས་ཏེ་ང་བཅས་ར་བརྟན་བཞུགས་འདི་ཚུ་ཕུལ། ཆོས་སྐྱོང་ལུ་ཡང་ཏེ་མདོས་དང་གཏོར་མ་སྐུ་རིམ་འདི་ཚུ་ག་དེ་སྦེ་ཏེ་སྒྲུབ་སྟེ་འབད་ས་ཅིག་རུང་ཏེ་སྐུ་ཡི་གི་སྙུང་གཞི་འདི་ཏེ་ཆུང་ཀུ་ཅིག་ར་མ་དྭངས་མས། ཏེ་སྐུ་མདུན་ལུ་ཡོད་པ་རྣམས་ཀྱིས་ད་བླམ་མི་བཞུགས་ནི་མས་ཟེར། ཏེ་ཕྱག་ཞུ་མི་ཚུ་གིས་ད་ང་བཅས་ཀྱི་ཁ་ཐུག་ལས་ད་སྐུ་རིམ་རིམ་གྲོ་འདི་ཚུ་མ་བཏུབ་བཏུབ་སྦེ་ཏེ་དེ་སྦེ་འབད་ཡི། ཏེ་ཨིན་རུང་ད་སྐུ་ཡི་སྙུང་གཞི་འདི་ལུ་ད་དྭངས་ནི་མིན་ནུག། ད་ག་དེམ་ཅིག་སྦེ་ཏེ་ཞིང་ཁམས་གཞན་ཁམས་ལུ་བྱོནམ་འདྲཝ་ཅིག་འབད་བ་ཅིན་དེ་ལས་ཏེ་ང་བཅས་ལུ་ཞལ་ཆེམས་འདྲཝ་ག་ཅི་ཡོད་ག་ཟེར། ཏེ་ཞུཝ་ད་ལུ་ཏེ་བླ་མ་གིས་གསུངས་མི་ཟེར་མས། འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་གྱིས་ད་ང་བསྡད་ས་ཡི་གི་ཤུལ་ཤུལ་ལུ་ཏེ་ཁྱེད་ཆ་ཁྱབ་ཀྱིས་དྲག་ཞན་འདི་ཨ་ནཱ་ལུ་བལྟ་འོང་ཟེར། ད་ཨ་ནི་འབདཝ་ད་ལུ་གཙོ་བོ་འདི་སྒྲུབ་པ་འདི་གཙོ་བོ་སྟོན་དགོ་སྨ་རེ་ཟེར་ཨིན་མས། ཏེ་སྒྲུབ་པ་ཉམས་ལེན་འདི་ར་འབད་བ་ཅིན་བླ་མའི་གི་དགོངས་རྫོགས་ཟེར་རུང་ཡང་དེ་ཨིན། ཏེ་རང་གཞན་གྱི་དོན་ཡང་དེ་གིས་འགྲུབ་འོང་ཟེར། ཏེ་དེ་ལས་ལོགས་སུ་གྱུར་པའི་ང་གིས་ད་ཞལ་ཆེམས་ཨིན་ཟེར་མ་འདྲཝ་ཅིག་ག་ནི་ཡང་སླབ་ནི་མེད་ཟེར་སྦེ་སྦེ་ཏེ་ད་དགུང་ལོ་ཏེ་ད་29ལས་དེ་ལས་ཡར་ར་ལུང་གི་གདན་ས་གི་ཁྲི་ཐོག་ཏུ་བྱོན་ཏེ་གི་སྦེ་ཏེ་དགུང་ལོ་21ཟེར་མི་འདི་ཏེ་ར་ལུང་གི་གདན་འཛིན་སྦེ་བཞུགས། ཚོགས་པ་བསྐྱངས་པའི་གི་མཐའ་ལུ་ཏེ་དགུང་ལོ་50ཚེས་གཅིག་མས་པ་ཨིན་མས། ཏེ་50ཕེབས་པའི་གི་ཏེ་ཆུ་མོ་གནམ་ལོ་འབད་བ་ཅིན་ཆུ་མོ་སྦྲུལ་ལོ། ཏེ་སྟོན་ཟླ་ར་བ་ཟེར་བ་ཅིན་ཏེ་ང་བལྟ་བ་ཅིན་ཟླཝ་10པའི་ནང་ཕོག་ནི་མས་ཏེ་སྨོ། ཟླཝ་10པའི་ནང་ཟེར་ཨིན་མས། ད་ཨ་ནི་ཏེ་ཚེས་10ཡི་ཐོག་མ་ཏེ་ད་ཟླཝ་10པའི་གི་ཚེས་10གི་ཏེ་དྲོ་པ་ལུ་དེ་ལས་ཏེ་ང་བཅས་ར་ད་ཞིང་ཁམས་གཞན་དུ་ལུ་གཤེགས་པས་ཟེར་དགོངས་པ་རྫོགས་རྫོགསཔ་ཨིན་མས་ལགས། ད་ཨ་ནི་ལས་འབད་ཏེ་དགོངས་པ་རྫོགས་དགུང་ལོ་50ལུ་དགོངས་པ་རྫོགས་རྫོགསཔ་ཨིན་པས། ད་ཨ་ནི་ལས་འབད་ཏེ་ནང་པའི་ཁོང་རའི་ནང་ཁོངས་ནང་ཕྱག་ཞུ་མི་ཕྱག་མཛོད་གསོལ་དཔོན་ཨ་ནི་འདི་ཚུ་གིས་དེ་ལས་ཏེ་བླ་མའི་གི་དགོངས་རྫོགས་སྦེ་གདན་ས་ཡ་བཞི་ལུ་ཏེ་དགེ་འདུན་འདུས་པ་རྒྱ་མཚོ་ལུ་ཏེ་ཕྱག་འགྱེད། དེ་བཟུམ་སྦེ་ཏེ་ད་གདན་ས་ལྟེ་བ་ཏེ་དེ་ཚུ་ལུ་ཏེ་དགོངས་རྫོགས་མ་བཏུབ་བཏུབ་སྦེ་སྒྲུབ་པའི་ཁར་ལུ་དེ་ལས་བླ་མ་ཞང་གི་གདན་ས་དེ་བཟུམ་སྦེ་ཏེ་ང་བཅས་ར་དཔལ་ས་སྐྱ་གི་གདན་ས་གཞན་ཡང་ཏེ་གཙང་ཉང་སྟོད་ཀྱི་ཁ་ཐུག་ཡོད་པའི་གི་ད་དགོན་པ་ཡོད་རིགས་རྣམས་ནང་ལུ་མང་ཇ་འབུལ་བ་འདི་ཚུ་མ་བཏུབ་བཏུབ་སྦེ་ཕུལ། ད་དེ་ལས་ཨ་ནི་གི་སྐབས་ལུ་ཏེ་ག་ཏེ་གུ་ཏེ་ལས་ཕར་ཏེ་ཆོས་ཀྱི་དབུ་ཆེ་ད་ཁོ་གི་སློབ་མ་ད་ཨ་ནི་འདི་ཚུ་གིས་ཏེ་རང་རང་སོ་སོ་གི་ཆོས་ལུགས་ཇི་ལྟ་བའི་གི་ད་དགོངས་རྫོགས་ཨིན་ཟེར། ཏེ་ད་དགོངས་རྫོགས་ཀྱི་མཆོད་པ་ཟླཝ་གཅིག་གི་བར་དུ་སྒྲུབ་སྟེ་ཕུལ་བའི་ལོ་རྒྱུས་མས། ད་ཨ་ནི་གི་སྐབས་སུ་ལུ་ཏེ་མེ་ཏོག་གི་ཆར་བབས། ཏེ་ངོ་མཚར་བའི་གི་རྟགས་འདི་ཚུ་ཡང་ཏེ་ད་ཀུན་གྱི་མཐུན་སྣང་དུ་གྲུབ་སྟེ་གི་སྦེ་ཨ་ནི་སྦེ་བྱུང་ཡི་ཟེར་མས་པ། དེ་ལས་ཆོས་རྗེ་ནམ་སེམས་དཔའ་ཟེར་མི་འདི་ད་སྐུ་ཕུང་མེ་ལུ་ཕུལ་མི་འདི་ཁོ་ཨིན་མས་ལགས། ད་ཁོ་གིས་མེ་ལྷ་གི་དཀྱིལ་འཁོར་ལུ་ད་གདན་བཞེངས་ཞུ་ཕུལ། ཏེ་གདུང་རུས་འདི་ཚུ་ད་གོས་ཆེན་གྱི་སྦུག་ལུ་སྤུར་ཏེ་གི་སྦེ་ཏེ་ཡར་སྤོས་སྐྱ་གི་གཙུག་ལག་ཁང་ནང་ལུ་གདན་འདྲེན་ཞུ། ཏེ་ཡར་ལས་སྦེ་འབད་ཞིནམ་ལས་ཏེ་གདན་ས་ཡ་བཞི་ནང་ལུ་ ཏེ་གདུང་རིང་བསྲེལ་གྱི་གཟུངས་བཙུགས་བཙུགས་པའི་གི་ཏེ་ཆ་ཚད་དང་ལྡན་པའི་གི་གསེར་སྐུ་དང་ཐིག་ཚད་དང་ལྡན་པའི་གི་གསེར་སྐུ་བཞི་བཞེངས། གདན་ས་ཡ་བཞི་ལུ་ཕུལ། ཏེ་གཟིམ་མལ་ནང་ལུ་གསེར་སྐུ་གཅིག་བཞེངས། ཏེ་ཡར་སྤོས་སྐྱ་ལུ་ད་ཨ་ནི་འབདཝ་ད་གསེར་སྐུ་ལྔ་བཞེངས་ཏེ་གི་སྦེ་ཏེ་རབ་གནས་འདི་ཚུ་ཏེ་མ་བཏུབ་བཏུབ་སྦེ་འབད་ཡི་ཟེར། ཏེ་གདན་ས་ཆེན་པོ་ར་ལུང་ལུ་ཏེ་སྐུ་གཤེགས་པའི་གི་དུས་ཚོད་ཏེ་སྐུ་མཆོད་འདི་ཚུ་ཡང་ཏེ་བཙུགས་སྦེ་སྦེ་ད་ཨ་ནི་སྦེ་མཛད་ཅི་ཟེར་མས། ད་ཨ་ནི་ཏེ་རིགས་གསུམ་རྣམ་འཕྲུལ་གྱི་གྲས་ལས་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་སྨོ་ཤིག་ལགས། ད་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ལུ་ཏེ་སྲས་གསུམ། ཆེ་བ་གསང་བདག་སྤྲུལ་པ་རིན་པོ་ཆེ་ནམ་མཁའ་དཔལ་བཟང་། འབྲིང་པོ་སྤྱན་རས་གཟིགས་སྤྲུལ་ཤེས་རབ་བཟང་པོ། ཏེ་ཐ་ཆུང་དྲུང་པ་རྡོ་རྗེ་རྒྱལ་པོ་འབདཝ་ད་ལུ་ད་ནཱ་ཀུན་མཁྱེན་གྱི་ནང་ལུ་ད་འདི་ཡན་གྱིས་སེང་གེ་དགུ་ཚར་རྫོགས། སྲས་གཅིག་ཤོས་ཡེ་ཤེས་རིན་ཆེན་འཇམ་དབྱངས་ཀྱི་སྤྲུལ་པར་གྲགས་ཟེར་མི་ཅིག་ར་མས། དགུང་ལོ་50་བཞུགས་ཟེར། དེ་ལ་སྲས་གསུམ་བྱུང་བའི་ཆེ་བ་ཟེར་ཨིན་མས། ད་ཨ་ནི་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ད་གསང་ཡུམ་འདི་ང་བཅས་ནཱ་ལྷོ་ལས་ཨིན་སྨ་རེ། མཁའ་འགྲོ་མ་འདི། ད་ཨ་ནི་སྲས་གསུམ་བྱུང་བའི་གི་ཆུང་བ་དེ་ལས་ང་བཅས་ར་ནམ་མཁའ་དཔལ་བཟང་གསང་བདག་སྤྲུལ་པ་རྟེན་ངེས་མེད་ཨིན་ཟེར། ཁྱི་ར་མཛད་ཟེར་མས། གནས་ནང་པ་རྣམས་ཀྱིས་སྐུར་པ་ཞུས་པས་སྲས་བསད་པ་སླར་གསོས་ཏེ་བཏང་ཟེར། འཁོར་གསུམ་ཉི་ཟེར་ལ་བཀལ། ར་སྨྱོན་དུ་བཏགས་ཏེ་ཕྱག་ན་རྡོ་རྗེའི་སྤྲུལ་པར་གྲགས། དགུང་ལོ་8་པ་ལ་གཤེགས་ཟེར། ད་ཀུན་མཁྱེན་གྱི་ནང་ཨ་ནེམ་ཅིག་ར་མས། ད་ང་བཅས་ར་སྲས་གསུམ་ཏེ་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ལུ་སྲས་གསུམ་འཁྲུངས་པའི་གི་ནང་ལས་ཆེ་བ་ཏེ་ད་ནམ་མཁའ་དཔལ་བཟང་ཟེར་མི་འདི་རྟེན་ངེས་མེད་ཨིན་ཟེར། ད་ང་བཅས་ར་ཁྱིམ་པ་གི་ཚུལ་ཁྲི་ཁྲི་སྔགས་པ་གི་ཚུལ་ཨ་ནེ་སྦེ་བཞུགས་དོ་མས། ཁྱི་ར་མཛད་ཟེར་ལྟ་བུ་ན་བུ་ཤ་བདག་སྟེ་བཞུགས་པས་ཟེར་མས། དེ་ལས་ཁྱི་ར་ཟེར་བ་ཅིན་ཤ་རབ། ང་བཅས་ཁྱི་ར་བ་མགོན་པོ་རྡོ་རྗེ་ཟེར་སླབ་དོ་བ་སྨོ། ཏེ་ང་བཅས་རྫོང་ཁ་ནང་འབད་བ་ཅིན་ཤ་རབ་ཟེར་སླབ་མས། དེ་ལས་གནས་ནང་པ་ཟེར་ད་ཨ་ནི་གནས་ནང་པ་ཟེར་མི་འདི་ཡུལ་གྱི་གྲོང་སྡེ་ཅིག་གི་མིང་འོང་ནི་མས། ཏེ་ཆོས་རྗེ་འབྲུག་པ་ཀུན་ལེགས་ཡང་ཨ་ནཱ་མར་གནས་ནང་པ་ནང་བྱོན་ནི་ཡོདཔ་ཏེ་སྨོ་ཤིག། ད་ཨ་ནཱ་མར་འདི་ཚུ་གིས་ད་ཁོ་ལྟ་བུ་ན་བུ་ཤ་བདའ་སེམས་ཅན་བསད་འབདཝ་ད་ལུ་ཏེ་སྐུར་པ་བཏབ་བཏབ་མས། ཏེ་བླ་མའི་མིང་བཟུམ་སྦེ་བླ་མའི་གི་སྲས་མིང་བཟུམ་སྦེ་ལྟ་བུ་ན་བུ་ཤ་བདའ་ཨ་ནེ་སྦེ་བཞུགས་མས་ཟེར། ཏེ་སྐུར་པ་བཏབ་ད་ལུ་ཏེ་ཁོ་གིས་སེམས་ཅན་བསད་བསདཔ་ལོག་སྟེ་ར་ཏེ་ད་ང་བཅས་ར་བསད་པ་སླར་གསོས་ཏེ་གི་སྦེ་བཏང་། ཏེ་དེ་ལས་ཏེ་འཁོར་གསུམ་ཉི་ཟེར་ལུ་བཀལ། ཏེ་ད་མདའ་གཞུ་སོ་རེ་ཨ་ནི་འདི་ཚུ་ཆ་མཉམ་སྦེ་ཉི་ཟེར་གུ་བཀལ་དགོ་ཨིན་མས་ཨིན་མས། ཏེ་དེ་ལས་ག་ར་ཡ་མཚན་ཆེ་ཨའོ་གྲུབ་ཐོབ་ཨིན་མས་ཟེར། ད་ཨ་ནི་ལས་ཏེ་མཚན་ནི་ར་སྨྱོན་ཟེར། ང་བཅས་ར་ར་སྨྱོན་འབྲུག་སྨྱོན་དབུས་སྨྱོན་ཟེར་གསུམ། ད་ཁོང་གསུམ་ཕར་ཙ་རི་ལུ་གཅིག་ཁར་འཛོམས་མི་ལོ་རྒྱུས་ཅིག་ཡོད་ལགས། ད་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་དུས་ཚོད་འདི་མ་འགྲིགཔ་བཟུམ་ཅིག་འདུག། ག་ཅི་སྨོ་ཟེར་བ་ཅིན་ཆོས་རྗེ་འབྲུག་པ་ཀུན་ལེགས་ལུ་འབྲུག་སྨྱོན་ཟེར་སླབ་མས་སྨོ། དེ་ལས་གཅིག་འདི་གཙང་སྨྱོན་ཧེ་རུ་ཀ་ཨིན་མས། ཏེ་ད་གཙང་སྨྱོན་ར་སྨྱོན་དབུས་སྨྱོན་གསུམ་འབད་བ་ཅིན་ཏེ་ད་གསང་བདག་སྤྲུལ་པ་ནམ་མཁའ་དཔལ་བཟང་བཞུགས་པའི་གི་སྐབས་ལུ་ཆོས་རྗེ་འབྲུག་པ་ཀུན་ལེགས་གྲུབ་པ་ཐོབ་ཐོབ་དགོ་པས་པ། ད་ཨ་ཙི་ཙི་ང་བལྟ་བ་ཅིན་དུས་ཚོད་འདི་ད་ཨིན་རུང་ཏེ་གྲུབ་ཐོབ་པའི་གི་མཛད་པ་ཟེར་མི་འདི་ང་བཅས་ཀྱི་བློ་ཡུལ་དུ་མི་ཆུད་ཡི་ཟེར་མས་པ། སྐད་ཅིག་མ་དང་བསྐལ་པ་མཉམ་དུ་སྟོན་ཚུགས་མི་ཨིན་མས། ད་ཨ་ནི་འབདཝ་ད་ལུ་གྲུབ་ཐོབ་ཀྱི་མཛད་པ་ལུ་ང་བཅས་སོ་སོ་སྐྱེ་བོའི་གི་དཔྱད་པ་རྐྱབ་ནི་འདི་ལཱ་ཁག་ཡོད་ཟེར། ད་ཨ་ནི་སྦེ་འདུག་ལགས། ད་ཨ་ནི་སྦེ་མཛད་པའི་ལོ་རྒྱུས་མས། མཚན་ར་སྨྱོན་དུ་བཏགས་ཏེ་ཕྱག་ན་རྡོ་རྗེ་གི་སྤྲུལ་པར་གྲགས། དགུང་ལོ་8་པ་ལ་གཤེགས་ཟེར་ཨ་ནེམ་ཅིག་ར་ཨིན་ལགས། ད་ཁོ་གི་ནང་འབདཝ་ད་ལུ་ད་ཨ་ཙི་ཙི་ཕར་བརྒལ་བ་ཅིན་ཏེ་གསང་བདག་གི་སྤྲུལ་པ་ཏེ་ཕྱག་ན་རྡོ་རྗེ་གི་སྤྲུལ་པ་ནམ་མཁའ་དཔལ་བཟང་ཟེར་མི་འདི་ཏེ་རབ་བྱུང་བདུན་པའི་གི་ད་དེ་བ་ལུ་དུས་རབས་15་པ་ཨིན་པས། ཏེ་ས་རྟ་ལོ་གནམ་ལོ་འབད་བ་ཅིན་ས་རྟ་ལོ་འཁྲུངས་འཁྲུངསམ་ཨིན་པས། དགུང་ལོ་5་ལུ་སོན་སྐབས་དེ་ལས་དགེ་སློང་ཚུལ་བཟང་ཟེར་མི་འདི་ལས་ཏེ་ཡི་གུ་གི་འབྲི་ཀློག་དང་ཏེ་ཆོས་སྤྱོད་འདི་ཚུ་སླབ། འདི་ཚུ་ཡང་དཀའ་ཚེགས་མེད་པར་མཁྱེན། ཏེ་དགུང་ལོ་7་ལུ་ཕེབས་པའི་སྐབས་ལུ་ཏེ་གདན་ས་ལུ་ཆེ་འདོན་མཛད་ནུག་པ། ཏེ་ད་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ལས་སྲས་སྦོམ་ཤོས་ར་ཁོ་ཨིན་མས་སྨོ། ད་ཨ་ནི་ལས་ཏེ་དགུང་ལོ་7་ལས་ཏེ་གདན་ས་ལུ་ཏེ་ཆེ་འདོན་མཛད། ད་ཨ་ནི་ཨིན་དེ་འབད་ས་ཅིག་རུང་ཏེ་ཤ་རབ་སྦེ་ཁྱི་ར་བ་མཛད། ད་ཨ་ནི་སྦེ་ཤ་བདའ། ཏེ་ད་རི་དྭགས་བསད། ད་ཨ་ནི་སྦེ་འབདཝ་ད་མི་གིས་སྐུར་པ་བཏབ་ད་ལུ་ཏེ་དེ་ལས་ཏེ་རི་དྭགས་བསད་པ་སླར་གསོས། འཁོར་གསུམ་ཡང་ཉི་ཟེར་ལུ་བཀལ། ད་ཨ་ནི་ལས་འབདཝ་ལས་བརྟེན་ཏེ་མཚན་ར་སྨྱོན་ཟེར་ཏེ་དེ་སྦེ་གྲགས་གྲགསཔ་ཨིན་ཟེར། དགུང་ལོ་16་བཞེས་པའི་གི་ཆུ་སྤྲེལ་ལུ་ཏེ་གདན་ས་གི་ཁྲི་ཐོག་ལུ་ཏེ་བྱོན་བྱོནམ་ཨིན་པས་ལགས། ཏེ་དགུང་ལོ་16་བཞེསཔ་ད་ལུ་ཨིན་མས། དགུང་ལོ་7་ལུ་ཕེབས་སྐབས་གདན་ས་ལུ་དེ་ལས་ཆེ་འདོན་མཛད་དེ་རྟེན་འབྲེལ་རྩིས་བཞགཔ་ཨིན་པས། ཏེ་དེ་ལས་དགུང་ལོ་16་བཞེསཔ་ད་ལུ་ཏེ་ད་གནམ་ལོ་ཆུ་སྦྲུལ་ལུ་ཏེ་གདན་ས་གི་ཁྲི་ཐོག་ལུ་ཏེ་ད་གདན་འཛིན་སྦེ་ངོ་མ་སྦེ་ཕྱག་འགན་བཞེས་ཕེབས་ཏེ་གི་སྦེ་ཏེ་ལོ་12་ཏེ་གདན་ས་གི་ཁྲི་ཐོག་ཏུ་བཞུགས། ཚོགས་པ་བསྐྱངས་མི་གི་མཐའ་མ་ལུ་ཏེ་དགུང་གྲངས་28། ད་རུང་ཏེ་གནམ་ལོ་ཤིང་མོ་སྦྲུལ་ལོ་གི་ལོ་ལུ་ཏེ་སྐུ་གཤེགས་ད་གཤེགས་ཅི་ཟེར་མས། ད་ཨ་ནི་དགོངས་པ་རྫོགས་ཏེ་གི་སྦེ་དགུང་ལོ་28་ལུ་དགོངས་པ་རྫོགས་སོ་ནུག། ད་གདན་ས་ཆེན་པོ་ཡ་བཞི་གི་ད་དགེ་འདུན་འདི་ཚུ་ལུ་དགོངས་རྫོགས་མཆོད་འབུལ་འདི་ཚུ་མ་ཐུབ་ཐུབ་སྦེ་ཞུ། ཏེ་སྐུ་པར་འདི་ཚུ་མེ་མཆོད་ཕུལ་བའི་སྐབས་ལུ་ཏེ་གདུང་རུས་ལུ་ད་སྤུར་ཐལ་འདི་ཚུ་ཏེ་བཞུགས་ས་གི་ད་མཆོད་རྟེན་གསུམ་ད་ཁོ་གི་དགོངས་རྫོགས་འབད་བ་ཅིན་ཏེ་མཆོད་རྟེན་གསུམ་བཞེངས་ཏེ་གི་སྦེ་ཏེ་རབ་གནས་ཀྱི་ཆོ་ག་འདི་ཚུ་ཡང་ཏེ་བཟང་པོ་སྦེ་མ་ཐུབ་ཐུབ་སྦེ་ཏེ་དེ་སྦེ་མཛད་ཅི་ཟེར་མས་ལགས། ད་དེ་ལས་ཀུན་མཁྱེན་རིན་པོ་ཆེ་གི་ནང་ལུ་ཨ་ནི་འདུག་པ་སྨོ། ད་དགུང་ལོ་8་པ་ལ་གཤེགས་ཟེར། ད་དེའི་གཅུང་པོ་ཤེས་རབ་བཟང་པོ། ད་སྤྱན་རས་གཟིགས་ཀྱི་སྤྲུལ་པ་ཤེས་རབ་བཟང་པོ་འདི་མས། ཏེ་སྤྱན་རས་གཟིགས་སྤྲུལ་ཤེས་རབ་བཟང་པོ་གི་འདི་ང་བལྟ་བ་ཅིན་ཧ་ལམ་ཅིག་རྣམ་ཐར་རྒྱས་པར་ཡོདཔ་བཟུམ་ཅིག་འདུག། ཕར་གཞན་ཁར་འབད་བ་ཅིན་ཁོ་འགྲོ་དོན་རྒྱ་ཆེན་པོ་ཏེ་བྱུང་མི་ཅིག་མས་པ། ད་ཨ་ཙི་ཙི་མང་ཤོས་ག་དེ་སྦེ་འདུག་ག་བལྟ་གེ་སྨ་རེ། གནམ་མེད་ས་མེད་ར་མེད་པ་ཅིན་ད་རེས་མཇུག་བསྡུ་བཏང་ད་གེ། ད་རེས་བསྡུ་ད་པས། ད་ཨ་ནི་འབདཝ་ད་ལུ་ད་ཀུན་མཁྱེན་གྱི་ནང་ལུ་གནམ་མེད་ས་མེད་མེད་ལགས། དེའི་གཅུང་པོ་ཟེརཝ་ད་ལུ་གསང་བདག་སྤྲུལ་པ་ཡེ་ཤེས་རིན་ཆེན་གྱི་ཏེ་གཅུང་པོ་འདི་དྲིན་ཅན་ཤེས་རབ་བཟང་པོ་སྤྱན་རས་གཟིགས་ཀྱི་སྤྲུལ་པ་གྲགས་ཟེར། ད་འདི་ལ་སྲས་དཔལ་གྱི་དབང་པོ་ཨིན་ཟེར། ད་ཨ་ནེམ་ཅིག་གིས་མིན་ནུག་ལགས། ཏེ་ཕྲང་ཕྲང་མ་ཏེ་དཔལ་གྱི་དབང་པོ་གུ་ལུ་མར་ཡར་འགྱོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ལས་ད་སྤྱན་རས་གཟིགས་ཀྱི་སྤྲུལ་པ་ཏེ་ད་ང་བཅས་ར་ཆོས་རྗེ་ཤེས་རབ་བཟང་པོ་ཟེར་མི་འདི་ཏེ་རབ་བྱུང་བདུན་པའི་ལྕགས་འབྲུག་ད་དུས་རབས་15པ་ར་ཨིན་མས། ལུ་ངོ་མཚར་བའི་རྟགས་དང་བཅས་ཏེ་གི་ཏེ་འཁྲུངས། དེ་ལས་ད་དགུང་ལོ་ཅུང་ཟད་ཅིག་ཡར་ལོནམ་ད་ལུ་དེ་ལས་གཙུག་ལག་གི་གཞི་མ་ང་བཅས་ར་ཡི་གེ་གི་འབྲི་ཀློག་འདི་ཚུ་ཡང་ཏེ་བརྡ་བསྟན་པ་ཙམ་གྱིས་དཀའ་ཚེགས་མེད་པར་མཁྱེན་པ་མ་ཚད་དེ་ལས་རིང་པོ་མ་ལོན་པར་ཏེ་དེ་ལས་ང་བཅས་ཀྱི་བསྟན་པ་རིན་པོ་ཆེ་གི་སྒོ་རུ་ཞུགས། སོ་སོ་ཐར་པའི་གི་སྡོམ་པ། དེ་ལས་རབ་བྱུང་དགེ་ཚུལ་གྱི་སྡོམ་པ། དེ་ལས་ཐེག་པ་ཆེན་པོ་བྱང་ཆུབ་སེམས་ཀྱི་སྡོམ་པ་ཨིན་མས། དེ་ལས་གསང་བ་རིག་འཛིན་སྔགས་ཀྱི་སྡོམ་པ། ད་ལ་ལུ་ཅིག་གིས་མནོ་འདི་འོང་། ད་ཧེ་མ་རབ་བྱུང་ཨིན་ལོ་ལོ། ག་ཅི་ལོ། དེ་ལས་སྲས་འཁྲུངས་མི་ལོ་ཟེར་ང་བཅས་ར་ཨ་ནི་དོགས་པ་ཟ་ནི་འདུག་པ། ཏེ་ཧེ་མ་རབ་བྱུང་གི་སྡོམ་པ་བཞེས། ཏེ་ལོག་སྡོམ་པ་ཡར་ཕུལ་ནི་འདུག་པ། ད་ཁོང་ར་རུ་ཨ་ནི་གདུང་གི་ཆོ་ག་མཛད་དགོ་པའི་སྒང་ལས་དེ་ལས་ཧེ་མ་གི་སྡོམ་པ་འདི་ཡར་ཕུལ། ཏེ་ང་བཅས་ར་སོ་ཐར་གྱི་སྡོམ་པ་འདི་ཚུ་ཡར་ཕུལ་ཞིནམ་ལས་ཏེ་རྐྱངམ་ཅིག་དེ་ལས་ཏེ་ཁོང་འདི་ཚུ་རུ་ཨ་ནི་གདུང་གི་ཆོ་ག་མཛད་དགོ་པ། ཏེ་ཁོང་གི་གདུང་རབས་ཀྱི་བསྟན་པ་ལུ་ཕན་ཐོགས་ནི་གི་ཆེད་དུ་ལུ་ཨ་ནི་སྦེ་ཨིན་ཟེར་ཞུ་ནི། ད་ཁོང་ཧེ་མ་སྡོམ་པ་ཞུ། དེ་ལས་ང་བཅས་ར་མི་དཀྱུས་མ་བཟུམ་སྦེ་དགེ་ཕྲུག་འཐོན་ནི་སྦེ་སྦེ་ཏེ་གདུང་དེ་སྦེ་འཁྲུངས་མེན་ཟེར་ཨ་ནི་ཅིག་ཐུགས་ཁར་བསྣམ་དགོཔ་འདུག་ལགས། ཏེ་ལ་ལུ་ཅིག་རུ་ཧེ་མ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་བཟུམ་ཅིག་འབད་བ་ཅིན་ཏེ་ཧེ་མ་གདུང་གི་ཆོ་ག་མཛད། དེ་ལས་གདུང་གི་ཆོ་ག་མཛད། གདུང་སྲས་འདི་ཚུ་འཁྲུངས་ཚརཝ་ད་ཏེ་ལོག་ཤུལ་ཤུལ་ལས་བསྙེན་རྫོགས་ཀྱི་སྡོམ་པ་བཞེས་མི་ཡོད་སྨོ་ཤིག་ལགས། ཨ་ནི་སྦེ་ཡོད། ད་ཨ་ནི་སྦེ་གང་ལྟར་ཡང་དེ་ལས་ཧེ་མ་ཏེ་མར་དགུང་ལོ་ཆུང་ཀུ་སྦེ་བཞུགས་པའི་སྐབས་ལུ་ཏེ་ང་བཅས་ར་ཕྱི་སོ་སོ་ཐར་པའི་སྡོམ་པ་ནང་བྱང་ཆུབ་སེམས་ཀྱི་སྡོམ་པ་གསང་བ་རིག་འཛིན་སྔགས་ཀྱི་སྡོམ་པ་འདི་ཚུ་རིམ་པ་བཞིན་དུ་ཏེ་ནི་ད་སྤྱན་རས་གཟིགས་ཀྱི་སྤྲུལ་པ་དྲིན་ཅན་ཤེས་རབ་བཟང་པོ་ཟེར་མི་འདི་དེ་ཚུ་ལུ་ཡང་ཏེ་སྡོམ་གསུམ་མི་འབྲལ་བཞིན་དུ་སྦེ་བསྲུང་སྟེ་གི་སྦེ་ཏེ་བསླབ་པར་བྱ་བའི་གནས་མཐའ་དག་ལུ་ཏེ་ད་ང་བཅས་ར་ཏེ་ལེགས་ཤོམ་སྦེ་ཏེ་སློབ་སྦྱོང་འདི་ཚུ་མ་ཐུབ་ཐུབ་སྦེ་མཛད་པའི་ཟེར་མཛད་ཅི་ཟེར་མས། ད་ཨ་ནི་གི་ཡོངས་འཛིན་ད་རྗེ་བཙུན་འཇམ་པའི་དབྱངས་ཡེ་ཤེས་རིན་ཆེན་ད་ཁོ་རའི་གི་ཡབ་ད་གཙོ་བོ་རྩ་བའི་བླ་མ་ངོ་མ་འདི་ཏེ་ཁོ་རའི་གི་ཏེ་ད་ཡབ་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་དང་དེ་ལས་གདན་ས་ཆེན་པོ་ཐེལ་གྱི་ཏེ་སྤྱན་སྔ་རིན་པོ་ཆེ་བསོད་ནམས་རྒྱལ་མཚན། དེ་བཟུམ་སྦེ་ཡར་འབྲོག་གྲུབ་ཆེན་བློ་གྲོས་མཆོག་ལྡན། དེ་ལས་གངས་ཅན་ཆོས་རྗེ་ཀུན་དགའ་དཔལ་ཟེར་མི་འདི་ཚུ་ཁོ་གི་བླམ་མས་ལགས། ད་ཨ་ནི་མངའ་རིས་ནམ་མཁའ་རྒྱལ་མཚན་སོགས་ཏེ་བླ་མ་དམ་པ་མང་དུ་བསྟེན་ཏེ་གི་སྦེ་ཏེ་ཤེས་བྱ་གི་གནས་མཐའ་དག་ལུ་ཏེ་གནམ་མེད་ས་མེད་ཀྱི་གཟིགས་པ་རྒྱ་ཆེ་དྲགས། དྲིན་ཅན་ཤེས་རབ་བཟང་པོ་འདི་ལགས། དེ་བཟུམ་སྦེ་སྒྲ་སྙན་ངག་ལ་སོགས་པའི་གི་བསྟན་བཅོས་འདི་ཚུ་ཡང་མཐར་ཕྱིན་སྦེ་མཛད་དེ་གི་སྦེ་ཏེ་ད་གསུང་རབ་ཀྱི་དགོངས་པ་མཐའ་དག་ཆ་མཉམ་ར་ཏེ་ཐུགས་སུ་ཆུད་དེ་གི་སྦེ་ཏེ་མཛད་ཅི་ཟེར་མས། དེ་ཡང་ཏེ་ང་བཅས་ར་བརྒྱུད་པ་ཏེ་ད་སྒྲུབ་བརྒྱུད་རིན་པོ་ཆེ་གི་བརྒྱུད་པ་འདི་ལུ་ཏེ་མོས་གུས་བྱིན་རླབས་ཀྱི་གཙོ་བོ་ཏེ་མཛད་པ་ལས་བརྟེན་ཏེ་གི་སྦེ་རྟོགས་པ་དོན་གྱི་བརྒྱུད་ཟམ་མ་ཆད་པ་ཏེ་སྒྲུབ་བརྒྱུད་རིན་པོ་ཆེ་གི་བསྟན་པ་འདི་ཨ་ནི་ལས་ཏེ་ད་ང་བཅས་ཀྱི་འདི་ཏེ་ད་རྟོགས་པ་བྱིན་རླབས་ཀྱི་བརྒྱུད་པ་འདི་མོས་གུས་ལས་བརྟེན་ཏེ་བྱུང་འོང་། ད་ཨ་ནི་ལུ་ཏེ་ད་དགུང་ལོ་ཆུང་ཀུ་ཅིག་སྦེ་བཞུགས་སྒང་ལས་བླ་མ་ལུ་མོས་གུས་ཨིན་མས། གནམ་མེད་ས་མེད་གཞན་དང་མ་འདྲ་བ། དེ་ལས་སྙིང་པོ་གི་བསྟན་པ་འདི་ཏེ་མི་ཉམས་ཤིང་གོང་ནས་གོང་དུ་སྤེལ་བར་མཛད་པ་ལུ་དེ་ལས་ཏེ་ང་བཅས་ར་གཙོ་བོ་ར་ག་སྨོ་ཏེ་གྲུབ་ཐོབ་ནཱ་རོ་ཏ་པ་བོད་གངས་ཅན་གྱི་ལྗོངས་ལུ་ཏེ་གདུང་དང་ན་བཟའ་གི་མཚན་ཅན་སྦེ་བྱོན་མི་འདི་དེ་ལས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་མས་ལགས། ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་འབད་ཞིནམ་ལས་ང་བཅས་ར་ཏེ་ད་འབྲུག་པ་བཀའ་བརྒྱུད་ཟེར་ཏེ་ཡོངས་སུ་གྲགས་པའི་གི་ཆོས་ལུགས་དེ་ལུ་བྱོན་རུང་བྱོན་ཚུལ་ཅིག་ཏེ་ང་བཅས་ར་བླ་མ་གྲུབ་པ་ད་བསམ་གྱིས་མི་ཁྱབ་པ་ཆ་མཉམ་ར་རྟོགས་པས་བདག་གིས་གྲོལ། ཐུགས་རྗེས་གཞན་གྱིས་གྲོལ་བའི་ཙང་ཙང་བྱོན་ཡི་སྨོ། ད་ཨ་ནི་སྦེ་ད་ཨ་ནི་འདི་ཚུ་གི་ཏེ་གདམས་པ་ཏེ་ཆ་མཉམ་ཟབ་པ་དང་རྒྱ་ཆེ་བའི་ཆོས་ཆ་མཉམ་ཚུ་གནས་གཅིག་ཏུ་བསྡུ་བ་ཅིན་ཏེ་སྡོམ་པ་གསུམ་ནང་ལུ་འདུས་ཨིན་པས་ལགས། ཏེ་སྡོམ་པ་གསུམ་ནང་ལུ་མ་འདུས་པའི་གི་ཆོས་མེད་ཟེར་དེ་སྦེ་གསུངས་ཨིན་པས། ད་ཨ་ནི་འབདཝ་ད་ལུ་ད་ཨ་ནི་སྡོམ་པ་གསུམ་ནང་ལུ་འདུས་ཟེར་བའི་སྐབས་སུ་ལུ་ད་ང་བཅས་ར་ཏེ་དང་པ་ར་ཏེ་ད་གདམས་ངག་སྡོང་པོ་གསུམ་འདི་ཟེར་བའི་སྐབས་སུ་ལུ་ཏེ་རྟོགས་པ་སྒམ་པོ་པའི་གི་ལུགས། དེ་ལས་གདམས་ངག་རས་ཆུང་པའི་གི་ལུགས། རྟེན་འབྲེལ་ཁོ་བོའི་ལུགས་ཟེར་ང་བཅས་ར་གི་ཆོས་རྗེ་འབྲུག་པ་བཀའ་བརྒྱུད་པའི་གི་ད་ཕ་ཆོས་གདམས་ངག་སྡོང་པོ་གསུམ་འདི་ཟེར་མི་འདི་ཨ་ནི་སྦེ་བྱུངམ་མས། ད་ཨ་ནི་སྦེ་བྱུངམ་ད་ལུ་ད་རྟོགས་པ་སྒམ་པོ་པའི་གི་ལུགས་ཟེར་མི་འདི་ལུ་ཏེ་རྟོགས་པ་སྒམ་པོ་པའི་ལུགས་ཟེར་མི་འདི་ལུ་ག་ཅི་ར་བརྩི་དགོ་ཟེར་བ་ཅིན་ཏེ་ཕྱག་རྒྱ་ཆེན་པོའི་ཁྲིད་ཀྱི་རིམ་པ། ཏེ་ཕྱག་རྒྱ་ཆེན་པོའི་ཁྲིད་ཀྱི་རིམ་པ་འདི་ལུ་ཏེ་ད་སྐོར་གསུམ་སྦེ་ཡོད་ཟེར། རྟོགས་པ་བྱིན་རླབས་ཀྱི་སྐོར་ཟེར་མི་ཅིག་ཡོད། ཨ་ནི་འབད་བ་ཅིན་ཏེ་གཞིའི་གཏན་ལ་འབེབས་པ་ལྷན་ཅིག་སྐྱེས་སྦྱོར་གྱི་ཁྲིད། དེའི་གུ་ལུ་ཏེ་དེ་རྗེ་སྒམ་པོ་པ་གིས་མཛད་མི། དེ་ལས་ང་བཅས་ར་ཏེ་ཕྱག་ཆེན་ལྷན་ཅིག་སྐྱེས་སྦྱོར་འདི་ཏེ་གཞི་བཞག་པའི་སྟེང་ལུ་ད་དེ་གུ་ལུ་ད་ང་ནཱ་ལས་མར་ཏེ་རྗེ་སྒམ་པོ་པ་དཔལ་ཕག་མོ་གྲུ་པ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་ཕྱག་ཆེན་གྱི་ཏེ་གཞུང་གི་སྐོར་སྔོན་འགྲོ་དངོས་གཞི་དམར་ཁྲིད་ཀྱི་རིམ་པ་འདི་ཚུ་ད་ཨ་ནི་འདི་ཚུ་ཏེ་ད་རྟོགས་པ་བྱིན་རླབས་ཀྱི་སྐོར་ཨིན་ཟེར་ཨིན་མས། དེ་ལས་གདམས་ངག་ཉམས་ལེན་གྱི་སྐོར་འདི་ནང་ལུ་ད་དེ་ཕྱག་ཆེན་ཁོ་རའི་གི་ནང་གསེས་ཨིན་སྨ་རེ། གདམས་ངག་ཉམས་ལེན་གྱི་སྐོར་འདི་ནང་ལུ་ཅིག་ཅར་གྱི་ལམ་གཙོ་བོ་སྟོན་པ་ཏེ་ཐོག་བབས། རིམ་གྱིས་པའི་ལམ་གཙོ་བོ་སྟོན་པ་བསམ་གཏན་ཐུན་འཇོག། ཐོད་རྒལ་གྱི་ལམ་གཙོ་བོ་སྟོན་པ་དེ་ལས་བསམ་གྱིས་མི་ཁྱབ་ཟེར། ད་ཨ་ནི་མས། ད་དེ་ལས་ད་སྐོར་གསུམ་ཟེརཝ་ད་ལུ་ད་གསུམ་པ་འདི་བཤད་པ་ཚིག་གི་སྐོར་ཨིན་མས། བཤད་པ་ཚིག་གི་སྐོར་འདི་ཏེ་ལྟ་བ་གཙོ་བོ་སྟོན་པ་ལུ་ཏེ་ང་བཅས་ར་གི་དོ་ཧ་ཟེརཝ་ད་ལུ་ད་ས་ར་ཧ་ལས་མར་བརྒྱུད་པའི་གི་ཕྱག་ཆེན་རྒྱ་གཞུང་ཟེར་མི་འདི་སྨོ། ད་ཨ་ནི་དོ་ཧ་མཛོད་གཞུང་འགྲེལ་དེ་གི་ད་འགྲེལ་པ་ལྷན་ཐབས་དེ་ཚུ་ཆ་ཚང་། ད་ཨ་ནི་ང་བཅས་ཀྱི་ཏེ་ལྟ་བ་ཕྱག་རྒྱ་ཆེན་པོ་ཟེར། ད་ཨ་ནི་འབད་ཞིནམ་ལས་ད་སྒོམ་པ་ནཱ་རོ་ཆོས་དྲུག་ནང་ལྷོད་པའི་སྒང་ལས་ཏེ་སྒོམ་པ་གཙོ་བོ་སྟོན་པ་འདི་ཏེ་ད་ད་ལྟོ་ཕྱག་ཆེན་ཁོ་རའི་གི་ནང་གསེས་ལུ་རྩིས་ཏེ་གི་འགྱོ་བ་ཅིན་ད་ཕྱག་ཆེན་ཁོ་རའི་གི་ནང་གསེས་ལུ་ལྟ་སྒོམ་སྤྱོད་གསུམ་རྩི་དགོ་པས། ཏེ་ལྟ་སྒོམ་སྤྱོད་གསུམ་རྩི་བའི་སྐབས་དུ་ལུ་དེ་ལས་དང་པ་ར་ཡར་ལས་མར་ཏེ་ད་ང་བཅས་ར་ག་ཅི་ལོ་རྟོགས་པ་བྱིན་རླབས་ཀྱི་སྐོར་ཟེར། གདམས་ངག་ཉམས་ལེན་གྱི་སྐོར་ཟེར། བཤད་པ་ཚིག་གི་སྐོར་ཟེར། ཨ་ནི་ཕྱག་ཆེན་ཁོ་རའི་གི་ནང་གསེས། ད་ཨ་ནི་འབདཝ་ད་ལུ་ད་བཤད་པ་ཚིག་གི་སྐོར་ནང་ལུ་ཏེ་ད་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ལྟ་བ་གཙོ་བོ་སྟོན་པ་དོ་ཧ་མཛོད་གཞུང་འགྲེལ་དང་ལྷན་ཐབས། དེ་ལས་སྒོམ་པ་གཙོ་བོ་སྟོན་པ་རྟོགས་བརྗོད་གསེར་གྱི་ཕྲེང་བ་ཟེར་མི་འདི་དོ་ཧ་གི་འགྲེལ་པ་ཨིན་མས། སྤྱོད་པ་གཙོ་བོ་སྟོན་པ་བཀའ་དྲིན་11་ཏེ་དེ་གི་འགྲེལ་པ་ས་བཅད་དང་བཅས་པ། ད་ཨ་ནི་ལུ་ཕྱག་རྒྱ་ཆེན་པོ་སྐོར་གསུམ་ཟེར་ཏེ་དེ་སྦེ་བཤདཔ་ཨིན་ཟེར་མས། ད་ཨ་ནི་རྟོགས་པ་སྒམ་པོ་པའི་གི་ལུགས་ནང་ལུ་འདུཝ་ཨིན་པས་ལགས། ད་ཨ་ནི་ཕྱག་རྒྱ་ཆེན་པོ་སྐོར་གསུམ་ཏེ་དེ་ཆ་ལག་ཏེ་ལས་ཕྲན་ཕྲན་བུ་དང་བཅས་པ། དེ་ལས་ང་བཅས་ར་ད་རྟོགས་པ་སྒམ་པོ་པའི་ལུགས་ཟེར་མི་འདི་གི་ནང་གསེས་ལུ་སྨོ་ཤིག། ད་ཨ་ནི་གསུམ། ད་དེ་ལས་གདམས་ངག་རས་ཆུང་པའི་གི་ལུགས་ཟེར་ག་ལས་ཏེ་གདམས་ངག་རས་ཆུང་པའི་གི་ལུགས་འདི་ལུ་ཏེ་ཐབས་ལམ་གནད་ཀྱི་སྐོར་དྲུག་ཟེར། ཏེ་ཐབས་ལམ་གནད་ཀྱི་སྐོར་དྲུག་ཟེརཝ་ད་ལུ་བསྲེ་འཕོ་བཤད་པའི་སྐོར། སྒྲིབ་ཚོགས་བློ་རིག་གི་སྐོར། འཁོར་བ་འཇུག་ལྡོག་བཅུ་ཁྱབ་ཀྱི་སྐོར། ཚིག་བཅད་མ་མངོན་རྟོགས་ཀྱི་སྐོར། ཞལ་གདམས་གནད་ཀྱི་སྐོར། རྟོགས་པ་ལམ་ཁྱེར་གྱི་སྐོར། དེ་ལས་ནད་གདོན་གྱི་སྐོར་ཟེར་འདུག། ད་ཨ་ནི་མས། རྟོགས་པ་ལམ་ཁྱེར་དང་ནད་གདོན་ལམ་ཁྱེར་གྱི་སྐོར་ད་ཨ་ནི་དྲུག་འདི། དེ་ལས་ད་གསུམ་པ་འདི་རྟེན་འབྲེལ་ཁོ་བོའི་ལུགས་ཟེར་གཙང་པ་རྒྱ་རས་ཁོ་རའི་གི་ད་ཐུན་མོང་མ་ཡིན་པའི་ལུགས་མདོ་རྒྱུད་ཐམས་ཅད་ཀྱི་གནད་དེ་ཐུགས་སུ་ཆུད་དེ་གི་སྦེ་ཏེ་ང་བཅས་ར་སངས་རྒྱས་རབས་བདུན་སྐུ་དངོས་ཀྱི་ཞབས་ས་ལས་ཞལ་གཟིགས་ཏེ་གི་སྦེ་ཏེ་གསན་མི་གི་གདམས་པ་ཇི་ལྟ་བ་དང་ཇི་སྙེད་པའི་གི་སྤྱན་གྱིས་རྒྱུ་འབྲས་ཀྱི་གནད་མ་ལུས་པ་སྟོན་པའི་ཆོས་སྐོར། ད་ཨ་ནི་ལུ་ཏེ་རྟེན་འབྲེལ་ཁོ་བོའི་ལུགས་ཟེར། ཏེ་གཞན་ང་བཅས་ར་དཔལ་ལྡན་འབྲུག་པའི་ཐུགས་དམ་ཉམས་བཞེས་ཀྱི་ཏེ་སྒྲུབ་ཐབས་སྐོར་ལྔ་ཟེར་བའི་སྐབས་སུ་ལུ་ཏེ་བདེ་མཆོག་དངོས་གྲུབ་ཀྱི་སྐོར། ཕག་མོ་བྱིན་རླབས་ཀྱི་སྐོར། ཀུ་ས་ལི་ལྷན་སྐྱེས་ཀྱི་སྐོར། གཏུམ་པོ་ནུས་མཐུ་གི་སྐོར། བྱ་རོག་མ་བསྟན་སྲུང་གི་སྐོར་ཟེར་ཨ་ནི་ལུ་སྒྲུབ་ཐབས་སྐོར་ལྔ། ད་ཨ་ནི་འདི་ཚུ་ཏེ་ད་རུང་རྣམ་ཐར་འདི་ཚུ་ནང་ནས་ཁ་གསལ་སྦེ་གསུངས་ཏེ་འདུག། ཏེ་ང་བཅས་ར་མང་ཆེ་བ་ཏེ་རྣམ་ཐར་འདི་ཚུ་ལྷག་མ་བལྟ་བའི་སྒང་ལས་ཏེ་ད་དེ་གི་སྒྲུབ་པ་ཉམས་ལེན་འདི་ག་ཏེ་འོང་ནི། ང་བཅས་ར་ཏེ་འབྲུག་པ་བཀའ་བརྒྱུད་པ་ཨིན་ཟེར་སླབ་ད་ལུ་བཀའ་བརྒྱུད་པའི་གི་གདམས་ངག་གི་རྣམ་གྲངས་ཅིག་ར་བརྩི་མ་ཚུགས་པར་ཏེ་ད་ཨ་ནི་སྦེ་སྡོད་མི་སྨོ། དེ་བཟུམ་སྦེ་ཡ་གདམས་ངག་སྡོང་པོ་སུམ་སྒྲིལ་ཟེར་སླབ་མས། གདམས་ངག་སྡོང་པོ་སུམ་སྒྲིལ་ག་ཅི་དང་ག་ཅི་སྨོ་ཟེར་བ་ཅིན་དེ་ར་སླབ་ནི་མེད་མི་ལེ་ཤ་ཐོན་ནི་འདུག་པ་ཏེ། ལ་ལུ་ཅིག་མིང་ར་མ་གོ་མི། ག་ཅི་གསུངས་སྡོང་པོ་སུམ་སྒྲིལ། སྡོང་པོ་སུམ་སྒྲིལ་ཟེར་བ་ཡང་མེད་པ་ཡ་ཟེར་སླབ་སྦེ་སྦེ། ད་ཨ་ནི་བློ་གང་མི་གང་མི་རྐྱབ་སྦེ་སྦེ་ཨིན་མས། ད་ཨ་ནི་སྦེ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 ་དེ་ལས་ཏེ་ད་ཧེ་མ་ད་མ་པ་ལོ་རྒྱུས་ཅིག་ལས་སླབ་པ་ཅིན་ཨིན་མས། ཧེ་མ་མ་རོགས་ལེ་ཀེ་ཐང་གི་དེ་ལས་ཏེ་སི་ཀུལ་སློབ་གྲྭ་ཨ་ལུ་ཚུ་ཏེ་སློབ་གྲྭ་ནང་ལུ་དགེ་ཚུལ་ལག་ལེན་དང་བཤེས་སྤྲིང་འདི་ཚུ་བཏང་ནི་ཡོདཔ་ཏེ་སྨོ། དེ་ལས་ཨ་ནི་སྦེ་སྦེ་དེ་ལས་ཡར་ཏེ་དཀོན་མཆོག་གསུམ་ལས་རྒྱུ་འབྲས་དལ་འབྱོར་རྙེད་དཀའ་ད་ཨ་ནི་འདི་ཚུ་སྟོནམ་ད་ལུ་ཏེ་ཡར་སྤུ་ན་རྫོང་ནང་ལས་ཡར་ཏེ་ཧེ་མ་གི་ལོ་རྒྱུས་མས་ལགས། ཏེ་དེ་ལས་ཏེ་ཡར་ལས་ཡར་བཤད་དེ་ལྷ་ཁང་ར་མཇལཝ་ད་ད་ཨ་ནཱ་ལྷ་ཁང་ནང་གི་དཀོན་གཉེར་གྲྭ་རྒན་འདི་ཚུ་ལུ་དེ་ལས་དྲི་བ་བཀོད་ཨིན་མས། ཏེ་དལ་འབྱོར་རྙེད་དཀའ་ཟེརཝ་ད་ལུ་ཏེ་དེའི་ཆོས་བརྒྱད་ག་ཅི་སྨོ་ལོ་ག་ཅི་སྨོ་ཟེར་དྲིཝ་ད་ལུ་གྲྭ་རྒན་ཚུ་གིས་ཟ་འདྲེ་ད་ལྟོ་ར་ཅིག་བཙུགས་དགོ་ན་ཚོད་མ་བཏབ་སྨ་རེ་ཟེར་སླབ་པའི་གི་ལོ་རྒྱུས་ཡོད་ལགས། ད་ཨ་ནི་སྦེ་སྦེ་ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྒྲུབ་ཐབས་སྐོར་ལྔ་ཟེར། ད་ང་བཅས་ར་འཕྲལ་དགོས་ཀྱི་ཆོས་བཞི་ཟེར་སྨོ། ད་འཕྲལ་དགོས་ཀྱི་ཆོས་བཞི་ཟེར་བའི་སྐབས་སུ་ལུ་ཏེ་ཚེ་བསྲིང་བར་བྱེད་པ་ཚེ་དཔག་མེད་ཀྱི་སྒྲུབ་ཐབས། འགལ་རྐྱེན་སྡིག་སྒྲིབ་སྦྱོང་བར་བྱེད་པ་རྡོ་རྗེ་སེམས་དཔའི་གི་སྒྲུབ་ཐབས། བྱམས་སྙིང་རྗེ་རྒྱུད་ལ་སྐྱེད་པར་བྱེད་པ་སྤྱན་རས་གཟིགས་ཀྱི་སྒྲུབ་ཐབས། ངན་སོང་སྦྱོང་བར་བྱེད་པ་ཀམ་ཁ་ནི་བཅོམ་ལྡན་འདས་མི་འཁྲུགས་པའི་སྒྲུབ་ཐབས་ཟེར། ད་ཨ་ནི་ད་དེ་འབདཝ་ད་དེ་ལུ་ཐ་སྙད་སླབ་ཐངས་མ་འདྲཝ་ལེ་ཤ་སྦེ་ཡོད། ཏེ་ཨ་ཙི་རེ་ཨ་ཙི་རེ་རང་སོ་སོའི་བླ་མ་རང་སོ་སོ་གི་ཐ་སྙད་ཨ་ཙི་རེ་གསུང་ཐངས་མ་འདྲཝ་ཨིན་མས། ད་ཨ་ནི་འདི་ཚུ་ལུ་ཏེ་འཕྲལ་དགོས་ཀྱི་ཆོས་བཞི་ཟེར། ད་ཨ་ནི་སྒྲུབ་ཐབས་སྐོར་ལྔ་དང་འཕྲལ་དགོས་ཆོས་བཞི་འདི་ཨིན་ཅི་མིན་ཅི་ང་བཅས་ར་ད་ལྟོ་ང་བཅས་ཀྱི་ཏེ་ཧེ་མ་ཨ་རིག་རིན་པོ་ཆེ་ཟེར་འཁྲུལ་ཞིག་རིན་པོ་ཆེ་ཟེར་ཞུཝ་ཨིན། ཏེ་ཁོ་སྐུ་ཕྲེང་བརྒྱད་པ་ཨིན་ན་ཅིག་ཨིན་ང་བལྟ་བ་ཅིན། ཏེ་ཧེ་མ་ཁམས་སྤྲུལ་རིན་པོ་ཆེ་སྐུ་གོང་མ་ཁམས་སྤྲུལ་དོན་བརྒྱུད་ཉི་མ་དང་གཅིག་ཁར་མཆེད་གྲོགས་ཨིན་མས་ལགས། ད་རེས་ནངས་སྤྱན་རས་གཟིགས་དང་གཅིག་ཁར་ཕྱི་རྒྱལ་ཞིང་གཤེགས་དང་གཅིག་ཁར་གནམ་མེད་ས་མེད་ཐུགས་མཐུན་དྲགས། ཏེ་བཀའ་ཆོས་ཕར་དང་ཚུར་གསན། ད་ཨ་ནི་སྦེ་མཛད་དེ་འབད་མི་ཏེ་འབྲུག་པ་བཀའ་བརྒྱུད་ལུ་གནམ་མེད་ས་མེད་ཐུགས་ཀྱི་ཞེན་པ་ཡོད་པའི་ཁར་ཆོས་ལུགས་རིས་མེད་ལུ་ཏེ་གནམ་མེད་ས་མེད་ཀྱི་ད་ཁོ་ར་མཁས་གྲུབ་གཉིས་ལྡན་གྱི་བླ་མ་བསམ་གྱིས་མི་ཁྱབ་པ་ཅིག། ཏེ་ཁོང་ང་བཅས་ཁོང་གི་ཕྱག་ཞུ་སྟེ་ཏེ་ཟླཝ་གཅིག་གཉིས་ཅིག་ལཱ་འབད་ཡི་ལགས། ཨ་ནི་ད་ལྟོ་བཀའ་བརྒྱུད་ཆོས་མཛོད་ཆེན་མོ་ཟེར་མི་འདི་སྦྱིན་བདག་འདི་ཚོགས་གཉིས་རིན་པོ་ཆེ་སྦེ། ཏེ་མར་ཨ་ནི་འབདཝ་ད་ལུ་ལཱ་འབདཝ་ད་ལུ་ཏེ་ང་བཅས་ཨ་ནཱ་ལུ་ཞུན་དག་རྐྱབ་མི་གི་གྲལ་སྦེ། ད་ཨ་ནི་གུ་གསུང་ནི་འདུག་ལགས། ད་ཨ་ནི་གུ་ཡར་ལས་མར་ཁྲིག་ཁྲི་ར་ཏེ་ང་བཅས་ད་འབྲུག་པ་བཀའ་བརྒྱུད་ཟེར་མི་འདི་ཏེ་སྒྲུབ་ཐབས་སྐོར་ལྔ་དང་ཁྲེགས་ཆོད་ཀྱི་ཆོས་བཞི་འདི་ཨིན་ཅི་མིན་ཅི་ཉམས་ལེན་འབད་དགོ་ཟེར། ཨ་ནི་ལྟ་བུ་ལྟ་བུ་ད་འབད་མ་ཚུགས་པར་བསྙེན་པ་འདི་ཆ་ཚང་ཨིན་ཅི་མིན་ཅི་གྲངས་བསྙེན་འདི་བཏང་ར་བཏང་དགོ་ཟེར་མས་པ། སྒྲུབ་ཐབས་སྐོར་ལྔ་ཁྲེགས་ཆོད་ཀྱི་ཆོས་བཞི། ད་ཨ་ནཱ་ལས་དེ་ལས་ཏེ་རྩ་བའི་གི་སྒྲུབ་ཐབས་སྐོར་ལྔ་འདི་ནང་ལས་ཏེ་ལྟ་བུ་ན་བུ་རང་གི་ཡི་དམ་ཅིག་ཡང་ན་བདེ་མཆོག་ཡང་ན་ཕག་མོ་ཡང་ན་ལྷན་སྐྱེས་ཡང་ན་ཏེ་དེ་ལས་ཕྱག་ན་རྡོ་རྗེ་གཏུམ་པོ་ཏེ་ཡང་ན་བྱ་རོག་མ་བསྟན་སྲུང་ད་ཡེ་ཤེས་མགོན་པོ་སྨོ། ཡེ་ཤེས་མགོན་པོ་ལས་ཕྱི་སྒྲུབ་ནང་སྒྲུབ་གསང་སྒྲུབ་ལེ་ཤ་ཡོད་པ་ཏེ་ཨིན་མས། ད་མཆོག་ཐུན་མོང་གི་དངོས་གྲུབ་ཏེ་སྒྲུབ་པ་བྱེད་པ་ལུ་ད་མཆོག་གི་དངོས་གྲུབ་སྒྲུབ་པ་ཅིན་ཡེ་ཤེས་མགོན་པོ་ལུ་བརྟེན་ཏེ་ག་དེ་སྦེ་སྒྲུབ་དགོཔ་ཨིན་ན་དེ་ཚུ་ཀུན་མཁྱེན་རིན་པོ་ཆེ་གིས་ད་བཀའ་འབུམ་ནང་ག་དེམ་ཅིག་འདུག། ད་ཨ་ནི་སྒྲུབ་ཐབས་སྐོར་ལྔ་ཡི་གི་གྲས་ལས་ཏེ་གཅིག་ཨིན་ཅི་མིན་ཅི་ལྟ་བུ་ན་བུ་རང་གི་ཡི་དམ་སྦེ་བསྟེན་དགོ་ཟེར་ཨ་ནི་ལོག་ཅི་ར་གསུང་ནི་འདུག་ལགས། ད་ཨ་ནི་སྦེ་འབད་དེ་ལས་ཏེ་གཞན་ང་བཅས་ར་ཏེ་ད་རྒྱལ་བ་རྒོད་ཚང་པ་ནང་ལས་སྦེ་བརྒྱུད་པའི་གི་སྟོད་འབྲུག་གི་ཁྲི་ཆེན་བརྒྱད། ལོ་རས་པ་ལས་བརྒྱུད་པའི་གི་སྨད་འབྲུག་གི་ཐུབ་པ་ལྔ། གྲུབ་ཐོབ་ཨོ་རྒྱན་པ་ལས་བརྒྱུད་པའི་གི་ཏེ་རྡོ་རྗེ་གསུམ་གྱི་བསྙེན་སྒྲུབ། ད་ཨ་ནི་གདམས་ངག་འདི་ཚུ། ད་ཨ་ནི་འདི་ཚུ་ཏེ་ཆ་མཉམ་ར་ཏེ་ད་ང་བཅས་ར་ད་ལྟོ་ཏེ་དྲིན་ཆེན་ཤེས་རབ་བཟང་པོ་གི་རྟོགས་པ་བརྗོད་པའི་སྐབས་ཨིན་པ་སྨོ། ད་ཨ་ནི་ཁོ་འདི་ཚུ་ཆ་མཉམ་གསན། ཏེ་འདི་གསན་པ་ཙམ་དུ་མ་བཞག་པར་ཏེ་ཉམས་ལེན་རིམ་པ་གཅིག་ཏུ་དྲིལ་ཏེ་གི་སྦེ་ཏེ་ད་བར་འབྲུག་གི་དགེ་སྦྱོར་བདུན་པ་ཟེར་ཨིན་མས། ད་དེའི་ནང་ནས་ཏེ་ད་ལམ་ཐམས་ཅད་གསུང་ངག་ཐམས་ཅད་ཀྱི་སྙིང་པོ་མཆོག་ཏུ་གྱུར་པ་འདི་ཏེ་ཁྱད་ཆོས་བླ་མེད་ཀྱི་སྒྲུབ་པ་འདི་མས། ཉམས་ལེན་གྱི་སྙིང་པོ། ད་ཨ་ནི་འདི་ཚུ་ཡང་ཏེ་མཁའ་མཉམ་ད་སྤྱན་རས་གཟིགས་ཀྱི་སྤྲུལ་པ་ཤེས་རབ་བཟང་པོ་བཟུམ་ཅིག་འབད་བ་ཅིན་ཉམས་ལེན་ཨ་ནི་འདི་ཚུ་ཆ་མཉམ་ཏེ་མཛད་དེ་གི་སྦེ་ཏེ་གྲུབ་པའི་གི་རྟགས་ཐོན་པ་སྦེ་མཛད་ཅི་ཟེར་མས་པ་ཨིན་མས། ད་ཨ་ནི་ལས་སྦེ་ཏེ་དང་པ་ཁོ་ར་གིས་ཉམས་སུ་ལེན། ཏེ་ཉམས་སུ་ལེན་ས་གི་ཐ་མ་ལུ་ཐ་མ་ལུ་གསན་པ་དང་སྒྲུབ་པའི་གི་སྒོ་ནས་ད་ཐུགས་ཀྱི་བང་མཛོད་ཆ་མཉམ་ཏེ་དཔེར་ན་ལུ་ཏེ་ད་བང་མཛོད་ནང་ལུ་ཡིད་བཞིན་གྱི་ནོར་བུ་གིས་གང་དོ་བཟུམ་སྦེ་གང་ཞིནམ་ལས་སྦེ་དེ་ལས་རྟོགས་པས་བདག་རྒྱུད་གྲོལ་ཤོག་དང་ལུ་ཏེ་ཐུགས་རྗེས་གཞན་རྒྱུད་གྲོལ་བ་ཟེར། ང་བཅས་ཀྱི་འགྲོ་དོན་ཟེར་མི་ཨ་ནི་སྦེ་མཛད་དགོ། དང་པ་རང་སྒྲུབ་པ་ཉམས་ལེན་ག་ནི་ཡང་འབདཝ་མེད་པའི་ཕྲང་ཕྲང་ཏེ་རོགས་གདུལ་བྱ་རྒྱུད་སྨིན་གྱི་ནང་བ་ཅིན་སྨིན་མི་ཚུགས་ཟེར་ཨིན་མས། དང་པོ་རྟོགས་པས་བདག་རྒྱུད་གྲོལ་ཞིནམ་ལས་དེ་ལས་ཐུགས་རྗེས་གཞན་རྒྱུད་གྲོལ་ནི་འདི་ཏེ་འགྲོ་དོན་ཕྲིན་ལས་འདི་འགོ་བཙུགས་པ་ཅིན་དེ་ལས་གདུལ་བྱ་ལུ་ཡང་ཕན་ཐོགས། གདུལ་བྱ་ཡང་ལམ་ལུ་འཁྲིད་ཚུགས་པས། དེ་མ་ཡིན་པ་ཅིན་ལོང་ཡང་ལོང་བ་འཁྲིད་པ་ཟེར་ཨིན་མས། རང་ཡང་ག་ནི་ཡང་ཉམས་ལེན་འབདཝ་མེད། ག་ནི་ཡང་འབདཝ་མེད་པའི་ཕྲང་ཕྲང་ཕར་དེ་ལས་ཏེ་སྒྲུབ་ཐབས་སྐོར་ལྔ་ཨིན་རུང་ཁྲེགས་ཆོད་ཀྱི་ཆོས་བཞི་ཨིན་རུང་གདམས་ངག་སྡོང་པོ་གསུམ་སྒྲིལ་ག་ཅི་ར་ཁྲིད་རུང་ཏེ་གཞན་ལུ་ཕན་ཐོགས་པར་ལཱ་ཁག་ཡོད་ཟེར། ཏེ་བཀའ་བརྒྱུད་བླ་མ་འདི་ཚུ་གིས་ནན་ཆགས་སུ་ལོག་ཅི་ལོག་ཅི་གསུངས་མི་འདི་ཨ་ནི་མས། རྟོགས་པས་བདག་རྒྱུད་གྲོལ་བར་གྱུར་ཅིག། ཐུགས་རྗེས་གཞན་རྒྱུད་གྲོལ་བར་གྱུར་ཅིག། རྟེན་འབྲེལ་ཐབས་ལ་མཁས་པར་གྱུར། འབྲེལ་ཚད་དོན་དང་ལྡན་པར་གྱུར་ཅིག་ཟེར། ཏེ་ད་སྨོན་ལམ་ཡང་དེ་སྦེ་བཏབ་ཨིན་པས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཧེ་མ་དྲིན་ཅན་ཤེས་རབ་བཟང་པོ་བཟུམ་ཅིག་འབད་བ་ཅིན་ཧེ་མ་དེ་ཚུ་ཆ་མཉམ་ཁོ་ར་གིས་སྒྲུབ་པ་ཉམས་ལེན་མཛད། དེ་ལས་གཞན་ཕན་འགྲོ་བའི་དོན་ཏེ་ནཱ་ལས་མར་འགྲོ་དོན་ཕྲིན་ལས་མཛད་པའི་གི་དབང་དུ་བཏང་བ་ཅིན་ཏེ་དགུང་ལོ་14་བཞེས་པའི་སྐབས་ལུ་ཏེ་འཇམ་དབྱངས་ཡེ་ཤེས་རིན་ཆེན་ཞིང་གཞན་ཁར་གཤེགས་ད་ནུག། ཏེ་གཤེགས་སྦེ་ཏེ་དེ་ལས་དགུང་ལོ་26་བཞེསཔ་ད་ལུ་ཏེ་རིན་པོ་ཆེ་ནམ་མཁའ་དཔལ་བཟང་ཡང་ད་ཁོ་རའི་གི་ཕོ་རྒནམ་མས་སྨོ། ཧེ་མ་ཡབ་ཞི་བར་གཤེགས། དགུང་ལོ་14་ལུ་ཡབ་དགོངས་པ་རྫོགས་སོ་ནུག། དེ་ལས་གསང་བདག་སྤྲུལ་པ་ནམ་མཁའ་དཔལ་བཟང་འདི་ར་ལུང་གི་གདན་འཛིན་སྦེ་བྱོན་ཡོདཔ་ཏེ་སྨོ་ཤིག། དགུང་ལོ་16་ལས། དེ་ལས་དགུང་ལོ་26་བཞེས་པའི་སྒང་ལས་དེ་ལས་ཁོ་རའི་གི་ཕོ་རྒནམ་གསང་བདག་སྤྲུལ་པ་ཡང་དགོངས་རྫོགས་སྦེ་སྦེ་དེ་ལས་ད་ཨ་ནི་ལས་སྦེ་ཏེ་གདན་ས་གོང་མ་ལ་དང་བཅས་པ་ཏེ་ད་ཏེ་དང་པ་ར་ཏེ་ད་ང་བཅས་ར་ཁོ་རའི་གི་ཡབ་ཞིང་གཤེགས་དང་དེ་ལས་ཏེ་གཅེན་པོ་ཏེ་ཞིང་གཤེགས་ཀྱི་དགོངས་རྫོགས་འདི་ཚུ་ཏེ་ལེགས་ཤོམ་སྦེ་བསྒྲུབས། དེ་ལས་ཏེ་ནང་རྟེན་ཁྱད་པར་ཅན་འདི་ཚུ་གྲུབ་པའི་ཁར་ལུ་ཏེ་དགུང་ལོ་26་ལུ་ཏེ་ད་གདན་ས་རིན་པོ་ཆེ་གི་གོ་འཕང་འདི་ད་ཁོ་གི་དྲིན་ཅན་ཤེས་རབ་བཟང་པོ་གིས་ཏེ་ར་ལུང་གི་གདན་འཛིན་མཛད་མཛདཔ་ཨིན་ཟེར་མས། དགུང་ལོ་26་ལུ། དེ་ལས་ཚོགས་པ་རྒྱ་མཚོ་ལྟ་བུའི་གི་དབུས་སུ་ལུ་ཏེ་ད་མཚན་དཔེའི་སྐུ་ཡི་རྒྱན་འདི་ཚུ་ངོམ། གསུང་དབྱངས་ཡན་ལག་དྲུག་ཅུ་གི་ཆོས་ཀྱི་སྒྲ་སྒྲོགས། ཨ་ནི་གི་སྐབས་སུ་དང་པ་ར་ང་བཅས་ར་གདན་ས་བརྒྱུད་པའི་གི་ད་ཆོས་ཀྱི་སྒོ་འདི་ག་ཅི་ལས་བཙུགས་དགོ་པས་ཟེར་བ་ཅིན་རྒྱུད་དཔལ་བརྟག་པ་གཉིས་པ་ཏེ་རྒྱུད་བརྟག་གཉིས་ལས་འགོ་བཙུགས་གསུང་དགོ་པས། ད་ཨ་ནི་འབདཝ་ད་ལུ་ཏེ་དཔལ་བརྟག་གཉིས་ཀྱི་ཚིག་དོན་འདི་ཚུ་འགྲེལ་ཞིང་ཆགས་པ་སྦེ་ཏེ་གསུངས་མི་སྐབས་ལུ་དེ་ནང་ལུ་འཛོམས་མི་གི་ད་གཞི་ལུ་བཞུགས་པ་དང་བྱེད་ལས་འོང་མི་གི་ད་གདན་ས་ད་འདི་ཚུ་ཡང་ཏེ་གནམ་མེད་ས་མེད་ཀྱི་ད་བསམ་པའི་གི་རེ་བ་རྫོགས། གདུལ་བྱ་སོ་སོ་གི་བློའི་རེ་བ་འདི་ཚུ་ཡོངས་སུ་བསྐངས་ཏེ་གི་སྦེ་ད་ཨ་ནི་ལས་བཟུང་སྟེ་ཏེ་ང་བཅས་ར་གདན་ས་འབྲུག་དང་ཏེ་ར་ལུང་ལ་སོགས་པའི་གི་ཏེ་གདན་ས་མ་ལག། དེ་ལས་ད་ཨ་ནི་གི་སྐབས་ལུ་ཁོ་གི་སྐབས་ལུ་ད་རུང་འགྲོ་དོན་ཆེ་རུ་སོང་སྟེ་གི་སྦེ་ཨིན་མས། གནས་ཆེན་ཙཱ་རི་ཏྲ། ཙཱ་རི་ཏྲ་མཁའ་ཆུ་ཟེར། ཏེ་ད་གནས་ཆེན་ཙཱ་རི་ཏྲ་ཟེར་མི་འདི་ཏེ་ད་ག་ཅི་ལོ་ང་བཅས་ར་ཙཱ་རི་ཆོས་རྗེ་གཙང་པ་རྒྱ་རས་ཀྱིས་ད་གནས་སྒོ་ཕྱེ་ས་འདི་ཙཱ་རི་ཏྲ་སྨོ། ཏེ་སྒྲུབ་པ་གནང་སྟེ་མཆོག་གི་དངོས་གྲུབ་ཐོབ་ས་འདི་མར་ལྷོ་བྲག་མཁར་ཆུ་སྦེ་ཨིན་མས། ད་ཨ་ནི་སྦེ་བརྩིཝ་ད་ལུ་ཏེ་ཙཱ་རི་ཏྲ་དང་མཁའ་ཆུ་ལ་སོགས་པའི་གི་གནས་ཆེན། དེ་བཟུམ་སྦེ་ཡར་གངས་རི་ཏི་སེ་ཏེ་ང་བཅས་ར་རྗེ་བཙུན་མི་ལ་རས་པ་གིས་ཏེ་ད་ཨིན་ན་ལུ་ནཱ་རོ་བོན་ཆུང་བཏུལ་སྒྲུབ་པ་བསྟེན་ས་ཅིག་ནང་ལས་ཏེ་བདེ་མཆོག་འཁོར་ལོ་སྡོམ་པའི་གི་ཕོ་བྲང་སྦེ་བརྩིཝ་ཨིན་པས། སྔགས་རྒྱུད་ཀྱི་བླ་མ་གོང་མ་འདི་ཚུ་ཡར་ལུ་བྱོན་ནི་གི་སྒྲུབ་པ་རྙིང་མའི་ལེ་ཤ་འདུག་པ། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གངས་རི་ཏི་སེ་གི་ཏེ་ད་ཏི་སེ་ལས་འགོ་བཙུགས་ཏེ་གི་མར་ཙཱ་རི་གི་བར་དུ་ལུ་དེ་ལས་ད་དབུས་གཙང་གི་ཁ་ཐུག་ལུ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདན་ས། དེ་བཟུམ་སྦེ་ནཱ་ལྷོ་ཁ་ཐུག་ལུ་སྤ་གྲོ་ཏེ་ཐིམ་ཕུག་འདི་ལྷོ་མོན་གྱི་དེ་ལས་ཡར་ལྷོ་བྲག་ལ་ཡ་ཟེར་ད་ཨ་ནི་འདི་ཚུ་ཡར་ལས་ཕར་ལ་ཁ་ལས་འོང་དོ་མས། ད་ཨ་ནི་འདི་ཚུ་དེ་བཟུམ་སྦེ་ཕར་ང་བཅས་ར་ད་ལྷོ་མོན་གྱི་ཁ་ཐུག་ཕར་ལས་མར་དབུས་ལས་མར་འགྱོ་བ་ཅིན་བུམ་ཐང་སྡེ་བཞི། ཏེ་ཡར་བོད་ལུ་ཏེ་ང་བཅས་ར་ཙཱ་རི་གི་མཐའ་བསྐོར་ཏེ་གི་སྦེ་ཏེ་བྱ་དྭགས་སྐོར་གསུམ་ཟེར་བྱ་ཡུལ་དྭགས་པོ་ཀོང་པོ་ད་ཨ་ནི་འདི་ཚུ་ནང་། དེ་ལས་ཡར་བྱང་གི་ཁ་ཐུག་འབད་བ་ཅིན་ཏེ་ད་མདོ་ཁམས་ཏེ་ད་ཁམས་ཀྱི་གཡུས་ཁ་ལ་སོགས་པ་ད་ཨ་ནི་འདི་ཚུ་ནང་ལུ་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་བསྟན་པ་གིས་ལེ་ཤ་ཁྱབ་སྟེ་ཡོདཔ་ཏེ་ཨིན་མས། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་འཁོར་བ་གི་ལན་གསུམ་ལས་བརྟེན་ཏེ་གི་སྦེ་ཏེ་ད་བྱ་རྒོད་ཀྱི་ཉིན་ལམ་18ཀྱི་བར་དུ་ལུ་དཔལ་ལྡན་འབྲུག་པའི་བསྟན་པ་གིས་ཁྱབ་སྟེ་ཡོད་ཟེར་དེ་སྦེ་གསུངམ་ཨིན་པས། ད་ཨ་ནི་གསུངམ་བཞིན་དུ་སྦེ་ཏེ་དབུ་ཆེ་བུ་སློབ་གང་དུ་ཡོད་ས་དེ་དག་སོ་སོ་གི་ནང་ལུ་ཕར་བྱོན། དྲིན་ཅན་ཤེས་རབ་བཟང་པོ་གི་སྐབས་ལུ་ད་ཧེ་མ་སྐུ་གོང་མ་འདི་ཚུ་བ་ཨ་ཙི་ཙི་འགྲོ་དོན་འཕྲིན་ལས་ཁོ་ཆེཝ་སྦེ་ག་ཏེ་གོ་ཏེ་བྱོན། དེ་ནང་གི་ལུང་བཀའ་ཆོས་ག་ཅི་ར་འབད་དགོ་རུང་ཏེ་ད་ཐུགས་ཀྱི་རེ་བ་ཐམས་ཅད་བསྐང་སྟེ་གི་སྦེ་ཏེ་སྤྱིར་སངས་རྒྱས་ཀྱི་བསྟན་པ་བཤད་སྒྲུབ་འདི་ཚུ་རིས་སུ་མེད་པར་སྐྱོང་། སྒོས་སུ་ང་བཅས་ར་སྒྲུབ་བརྒྱུད་རིན་པོ་ཆེ་དཔལ་ལྡན་འབྲུག་པའི་བསྟན་པ་འདི་ཏེ་མི་ཉམས་རྒྱ་ཆེ་བའི་གི་དགོངས་པ་ལྟ་བུ་ན་བུ་ཨ་ནི་གི་ད་བསྟན་པའི་གི་དོན་དུ་ལུ་ཐུགས་བཞེད་གནང་ནི་གི་ཏེ་ད་དེའི་སྐབས་སུ་ལུ་ཏེ་གདན་ས་དང་གནས་ཆེན་སོ་སོ་ནང་ལུ་ཏེ་དེ་ནང་གི་ད་འཛིན་སྐྱོང་འབད་མི་འགོ་ལས་བླམ་དེ་ནང་གི་དབུ་མཛད་དེ་ལས་བཞུགས་མི་གི་གྲྭ་པ་དེ་ལས་ལྟ་བུ་ན་བུ་སྡོད་མི་གི་ཏེ་ང་བཅས་ར་དད་པའི་སྦྱིན་བདག་དེ་ཚུ་ལུ་ཡང་ཏེ་དེ་ལས་ཏེ་དབང་བྱིན་རླབས་ཁྲིད་གདམས་ངག་མ་སྨིན་མི་རྣམས་སྨིན་ནི་སྨིན་པ་རྣམས་གྲོལ་བའི་ཐབས་འབའ་ཞིག་མཛད་དེ་གི་སྦེ་ཏེ་ཨ་ནི་སྦེ་མཛད་ཅི་ཟེར་མས་ལགས། ག་ད་ཁོ་གི་འགྲོ་དོན་འཕྲིན་ལས་མས། ད་ཨ་ནི་འབདཝ་ད་ད་ཨ་ནི་གི་སྐབས་ལུ་ཏེ་ཡར་ཉང་སྟོད་ལུང་པ་ལུ་ཏེ་ད་གཙང་གི་ཁ་ཐུག་ལུ་མས། ཏེ་ད་ང་བཅས་ཀྱི་ནང་འཁྲུག་འདི་ཚུ་ཏེ་ཐོན་པའི་སྐབས་ལུ་ཏེ་གནས་རྙིང་གཙོ་བོ་རེ་ད་ཨ་ནི་གནས་རྙིང་ཟེར་མི་ནང་བ་ཏེ་གནམ་མེད་ས་མེད་ཀྱི་ཏེ་ནང་འཁྲུག་ལང་མི་ལེ་ཤ་ཏེ་ད་ནང་འཁྲུག་གི་སྐབས་ལུ་ཤི་བའི་སྐབས་སུ་ལུ་གནམ་མེད་ས་མེད་རྗེ་འདི་ཐུགས་གདུང་ཏེ་བརྩེ་བའི་སྒོ་ནས་དགོངས་ཏེ་གི་སྦེ་ཏེ་ཐམས་ཅད་ལུ་ཏེ་བར་ན་ལུ་བདེ་འཇམ་ཞི་འགྲིག་ཐབས་ཤེས་འབའ་ཞིག་མཛད། ཆ་མཉམ་ར་དཔོན་འདི་ཚུ་གཅིག་གཅིག་གི་བར་ན་ཁོ་ལུ་མཐུན་སྒྲིལ་ད་ཨ་ནི་སྦེ་མཛད་དེ་ཏེ་ཀུན་གྱི་ཡུལ་མི་ཆ་མཉམ་གྱིས་ཝའི་བླམ་ར་ཟེར་ས་ཨ་ནི་མེན་སྨ་རེ་ཟེར་ཏེ་ག་ཏེ་གུ་ཏེ་སླབ་པར་བྱོན། སྟབས་མ་བདེཝ་ག་ཐོན་ས་སླབ་པ་དེ་ནང་ལུ་ཞི་འགྲིག་འདུམ་འགྲིག་མཛད་དེ་གི་སྦེ་ཨིན་མས། ད་ཨ་ནི་སྦེ་ཟེར་ཏེ་ང་བཅས་ར་དཔོན་འདི་ཚུ་མ་འཆམ་མི་འགོ་ལས་ཏེ་འུ་སྡུག་ཤོས་འདི་འོག་གི་མི་སེར་འདི་ཚུ་ཨིན་མས། ཁྲལ་འུ་ལག་དམངས་འདི་ཚུ་གི་ལས་བརྟེན་ཏེ་གི་སྦེ་ག་ལས་ད་ཨ་ནི་འདི་ཚུ་ལུ་ཐུགས་བརྩེ་དགོངས་ཏེ་གི་སྦེ་ཨ་ནི་སྦེ་མཛད་པའི་ལོ་རྒྱུས་མས་ལགས། ཆ་མཉམ་གྱིས་ཏེ་ད་ཡིད་མི་ཤོར་ཡི་ཟེར། ད་གང་ལྟར་ཡང་ཏེ་དྲིན་ཅན་ཤེས་རབ་བཟང་པོ་འདི་གིས་ཏེ་ང་བཅས་ར་བསྡུ་བ་རྣམ་པ་བཞིའི་ཕྲིན་ལས་ཨིན་མས། སེམས་ཅན་དོན་མཐུན་སེམས་ཅན་དོན་མཐུན་ལ་སོགས་པ་ཏེ་བྱང་སེམས་ཀྱི་བསྡུ་བ་རྣམ་བཞི་ཡོདཔ་སྨོ། ད་ཨ་ནི་གི་སྒོ་ལས་ཏེ་འགྲོ་དོན་རྒྱ་ཆེན་པོ་མཛད་དེ་གི་སྦེ་དགུང་ལོ་37པ་ཏེ་འབྲུག་གི་ལོ་དགུང་ལོ་37 ཏེ་འབྲུག་གི་ལོ་ལུ་དབེན་གནས་སྟག་རི་ཞལ་ངོ་ཐམས་ཅད་ཐབས་བསྟན་ནས་ཕེབས་ཟེར། ད་དགུང་ལོ་37ལུ་ཏེ་ཡར་སྟག་རི་གི་ཁ་ཐུག་བྱོནམ་མས་ལགས། ཏེ་ཡར་ལས་མར་གདན་འདྲེན་ཞུ་མི་འོང་ནི། ད་ཨ་ནི་ལས་ཏེ་ད་ཨ་ནཱ་ལུ་ཏེ་ཡར་ལྷོ་བོད་ཀྱི་དབུ་ཆེ་ཟེར་ད་ང་བཅས་ར་ད་ལྷོ་ལས་ཡར་ཡར་ཏེ་ཆོས་ཞུ་བར་འགྱོཝ་ད་སྟག་རི་འདི་ཐག་ཉེ་དོ་མས་པ་ཏེ། ད་ཨ་ནི་འབདཝ་ད་ལུ་ཏེ་ལྷོ་བོད་ཀྱི་དབུ་ཆེ་བུ་སློབ་སྦྱིན་བདག་སྐྱེ་བོ་ཚུགས་པ་སྦྱིན་བདག་ད་ཨ་ནི་འདི་ཚུ་ནང་ལུ་དབང་བཀའ་ཆོས་འདི་ཚུ་གང་གང་འདོད་སྦེ་ཏེ་ཐུགས་ཚིམ་པར་མཛད་ཨིན་མས། ད་ཨ་ནི་གི་སྐབས་ལུ་ཏེ་རྒྱལ་དབང་རྗེ་དགུང་ལོ་9བཞེས་ཅི་ཟེར་མས། དགུང་ལོ་9བཞེས་ཅི། ད་རྒྱལ་དབང་རྗེ་འདི་ཁོ་གི་སྲས་མོ་ཨིན་མས། ཏེ་དགུང་ལོ་9བཞེས་པ་ཨིན་ཟེར། དེ་ལས་ཨ་ནི་གི་སྐབས་སུ་ལུ་ཏེ་དབང་རྗེས་གནང་འབྲུག་ལུགས་ཀྱི་ཁྲིད་གདམས་ངག་འདི་ཚུ་ཡང་ཏེ་ཞག་དང་ཞོ་ཁ་སྦེ་གནང་། དེ་ལས་མར་ཏེ་ར་ལུང་ལུ་ཕྱག་ཕེབས། ལོག་སྟེ་ར་སྟག་རི་ལས་སྦེ་ཏེ་ཆོས་ཀྱི་སྦྱིན་པ་རྒྱ་ཆེན་པོ་གནང་སྟེ་གི་སྦེ་ཏེ་ལྷ་ས་ཕེབས། ཇོ་བོ་རིན་པོ་ཆེ་གི་དྲུང་ལུ་དེ་ལས་ཏེ་གསེར་གྱི་ཀོང་བུ་འདི་ཚུ་ཡང་ཕུལ། དེ་ལས་གདན་ས་འབྲུག་ལུ་བྱོན། ཟབ་པ་དང་རྒྱ་ཆེ་བའི་ཆོས་ཀྱི་འཁོར་ལོ་འདི་ཚུ་བསྐོར། དེ་ལས་གཞིས་ཀ་དགའ་གྲོང་ཟེར་མི་འདི་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐུ་འཁྲུངས་ས་འདི་ཨིན་ལགས། ད་ཨ་ནཱ་ལུ་ཕེབས། ད་ཨ་ནཱ་ལས་ཏེ་སྐུ་ཡི་གི་སྙུང་གཞི་བརྟག་བརྟགཔ་ཨིན་ཟེར། གཞིས་ཀ་དགའ་གྲོང་ཟེར་མི་ནང་ལས་ད་ཨ་ནི་འབྲུག་སེ་བ་བྱང་ཆུབ་གླིང་གི་རྩ་བ་ཨིན་མས་པ་ཨིན་མས་ལགས། ད་ཨ་ནཱ་ལུ་དེ་ལས་ཏེ་སྐུ་ཆུང་ཀུ་ཅིག་ཏེ་སྙུང་མི་གི་ཚུལ་སྟོན་སྦེ་དེ་ལས་ཏེ་ད་ ཏེ་སློབ་མ་དང་སྦྱིན་བདག་འདི་ཚུ་གིས་ཏེ་སྐུ་རིམ་དང་དེ་ལས་གསོལ་སྨན་ཞབས་ཏོག་ག་དེ་སྦེ་གྲུབ་རུང་ཏེ་ད་ཨ་ནི་འདི་ཚུ་ཏེ་ད་ཞུ་དགོ་པས་ཟེརཝ་ད་ལུ་ད་ཁོ་རའི་གི་ཕྱག་ཞུ་མི་གྲུབ་ཆེན་ཤཱཀྱ་འཕེལ་ཟེར་མི་འདི་ཚུ་ཨིན་མས། ད་གཙོ་བོ་ཨ་ནི་འདི་ཚུ་གིས་གཙོས་པའི་གི་འདི་ཚུ་ཏེ་ད་ཁོང་གིས་ཨ་ནི་སྦེ་ད་སྐུ་རིམ་ཨ་ནི་སྦེ་སྒྲུབ་དགོ་པས་ཨ་ནི་སྦེ་ཟེར་ཨ་བཏུབ་བཏུབ། ད་ཁྱེད་ར་ག་དེ་སྦེ་འབད་རུང་ཁྱེད་ཀྱི་འདོད་པ་ལྟར་དུ་སྦེ་འབད་ད་ཟེར་བཀའ་ཡི་གནང་། ཏེ་ག་དེ་སྦེ་འབད་རུང་ཏེ་ད་དང་གི་ག་ནི་གནམ་མེད་ས་མེད་སྙུང་གཞི་འདི་མ་དྭངས་མ་དགུང་ལོ་39་གནམ་ལོ་འབད་བ་ཅིན་ས་རྟ་ལུ་ཏེ་དགོངས་པ་ཆོས་ཀྱི་དབྱིངས་སུ་ཐིམ་སོ་ཡི་ཟེར། དགུང་ལོ་གནམ་མེད་ས་མེད་བཞུགས་མ་ཚུགས་པས་ལགས། འགྲོ་དོན་འདི་གནམ་མེད་ས་མེད་བྱུང་ནུག་ལགས། དེ་ལས་རྗེ་འདི་ཏེ་དགུང་གྲངས་26་ལུ་ཏེ་ར་ལུང་གི་གདན་ཁྲི་ལུ་ཕེབས་ཨིན་པས་ཨིན་མས། ཏེ་ལོ་13་ཟེར་མི་འདི་ཏེ་ར་ལུང་གི་གདན་ཁྲི་ལུ་བཞུགས་ཚོགས་པ་བསྐྱངས་ཏེ་གི་སྦེ་ཏེ་དགུང་ལོ་འབད་བ་ཅིན་ཏེ་39་ལུ་དགོངས་པ་རྫོགསཔ་ཨིན་པས། ད་ཨ་ནཱ་ལུ་ཏེ་སྐུ་པུར་འདི་ཚུ་ཞོ་ལུ་ཕུལ། ཏེ་ཨ་ནཱ་ལུ་སྐུ་པུར་འདི་ཚུ་མེ་མཆོད་ཕུལ་བའི་སྐབས་སུ་ལུ་རིང་བསྲེལ་ཁྱད་དུ་འཕགས་པ་ཏེ་ལེ་ཤ་བྱུང་མི་གི་ནང་ལྷག་པར་དུ་ཚེམས་གཅིག་གི་ཏེ་ཚེམས་ཀྲམ་གཅིག་གི་རྐང་གསུམ་ལ་ཟེར་ཨ་ནི་ང་བཅས་ཀྱི་སོ་ཡི་གི་ར་ཏོ་ཨ་ནི་གསུམ་སྦེ་འོངམ་སྨོ། ལ་ལུ་བཞི་ལ་ལུ་གསུམ་སྦེ། ད་ཨ་ནི་ཚེམས་གཅིག་ཨ་ནི་ར་ཏོ་གསུམ་འབད་མི་ཅིག་ལུ་ཏེ་རིང་བསྲེལ་ཁ་དོག་དཀར་པོ་སེར་པོ་སྔོན་པོ་སྦེ་བྱོན་ཡི་ཟེར་མས་ལགས། ད་ཨ་ནི་ལས་སྦེ་ཏེ་གདན་ས་ར་ལུང་གཞན་ཏེ་ད་ང་བཅས་ར་ཕྱོགས་ཀྱི་ཏེ་དཔལ་ལྡན་འབྲུག་པའི་གི་དགོན་ཏེ་སོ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 ་དེ་ནང་བཞུགས་མི་གཉུག་མ་གནས་མི་ཕྱོགས་ཀྱི་དགེ་འདུན་དབུ་ཆེ་བུ་སློབ་སྦྱིན་བདག་འདི་ཚུ་གིས་ཏེ་དགོངས་རྫོགས་ཀྱི་མཆོད་པའི་རྒྱ་ཆེན་པོ་བསྒྲུབས། དེ་ལས་རྗེ་ཉིད་ཀྱི་སྐུ་འདྲ་འདི་ཚུ་ཡང་བཞེངས། ཏེ་ཐུགས་མ་དེ་ལས་ཐུབ་པའི་དབང་པོ་གི་ད་སྐུ་དེ་ལས་ནང་རྟེན་འདི་ཚུ་བཞེངས་ཏེ་གི་སྦེ་དེ་ལས་ཏེ་དགོངས་པ་རྫོགས་པའི་གི་དུས་མཆོད་སྐུ་མཆོད་འདི་ཚུ་བཙུགས་ཏེ་གི་སྦེ་ད་ཨ་ནི་སྦེ་མཛད་ཅི། ད་ཨ་ནི་ཡན་ཆད་ཀྱིས་ཏེ་ང་བཅས་ར་རིགས་གསུམ་རྣམ་འཕྲུལ་ཏེ་ད་དང་པ་ར་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན། གཉིས་པ་གསང་བདག་སྤྲུལ་པ་ནམ་མཁའ་དཔལ་བཟང་། གསུམ་པ་སྤྱན་རས་གཟིགས་སྤྲུལ་དྲིན་ཅན་ཤེས་རབ་བཟང་པོ་ཟེར། ད་ཨ་ནི་ཚུ་ད་དྲིན་ཅན་ཤེས་རབ་བཟང་པོ་གི་སྲས་ཏེ་ནཱ་ལས་མར་རྒྱལ་དབང་རྗེ་གི་འདི་ད་ནཱ་ལས་མར་ད་རིམ་པ་བཞིན་དུ་སྦེ་ཞུ་གེ་ཟེར་ཞུ་དོ་ལགས་སོ།